འབྲུག་བཟའ་སྤྱོད་ལས་འཛིན་གྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་ཟླ་ངོ་གཅིག་གི་ཤུལ་ལས་ནེ་པཱལ་དང་རྒྱ་གར་རྒྱལ་ཁབ་ཀྱི་ཀེ་ཝའི་ཐོན་སྐྱེད་ཚུ་ཁྲོམ་ཁར་ལྷོད་ནི་ཨིན་མི་ལུ་བརྟེན་ཀེ་ཝའི་གོང་ཚད་ཚུ་མར་ཕབ་འགྱོ་ནི་གི་ཉེན་ཁ་ཡོདཔ་ལས་མི་སེར་སོ་ནམ་པ་ཚུ་གིས་ཤུལ་ལས་གོང་ཚད་ལེགས་ཤོམ་ཐོབ་ནིའི་རེ་བ་བསྐྱེད་དེ་ཀེ་ཝ་ཚུ་གཡུས་ཁར་བསགས་མ་བཞག་པར་ག་དེ་མགྱོགས་མགྱོགས་ཚོང་སྒྱུར་འཐབ་གནང་ཟེར་དྲན་སྐུལ་འབདཝ་ཨིན་མས། གལ་སྲིད་ཀེ་ཝ་ཚུ་དུས་ཚོད་ཁར་ཚོང་སྒྱུར་འཐབ་མ་ཚུགས་པར་ཤུལ་ལས་གོང་ཚད་ལེགས་ཤོམ་མ་ཐོབ་ནི་དང་ཡང་ཅིན་ཕྱིར་ཚོང་འཐབ་མ་ཚུགསཔ་འདྲཝ་ཅིག་འབད་བ་ཅིན་འབྲུག་བཟའ་སྤྱོད་ལས་འཛིན་གྱི་ཉེན་ཁ་མེད་པ་ཟེར་ཨིན་མས། ལམ་སེལ་ལས་ཁུངས་གླིང་སྨད་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡོངས་འབྲེལ་ཨི་ཇི་པི་གི་ཐོག་ལས་ཀུ་རི་བསམ་ལས་རྒྱལ་པོ་ཞིང་ཚན་གྱི་གཞུང་ལམ་རྩི་ནག་ལོག་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་29ཉིན་མ་ཆུ་ཚོད་2ཀྱི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.egp.gov.bt ནང་ལུ་གཟིགས་གནང་ཟེར་ཨིན་མས། ད་རིས་ང་བཅས་རྒེད་འོག་གོང་འཕེལ་གྲུབ་འབྲས་བསྐྱར་ཞིབ་ཀྱི་གྲོས་བསྡུར་ལས་རིམ་འདི་ད་ད་རིས་ལས་འགོ་བཙུགས་ཏེ་གིས་སྦེ་ང་བཅས་ར་ནཱ་དབང་འདུས་ཕོ་བྲང་རྫོང་ཁག་གི་ད་རྒེད་འོག་15གི་ནང་ལས་ཏེ་ཕུལ་ནི་འགོ་བཙུགས་པས། ད་རྒེད་འོག་15ཡོད་མི་གི་གྲས་ལས་ད་དང་པ་འདི་ར་ང་བཅས་ར་ནཱ་ཐེབས་ཚོགས་རྒེད་འོག་ནང་ལས་སྦེ་འགོ་བཙུགསཔ་ཨིན་ཟེར་ལགས། ཏེ་ད་རིས་ལས་རིམ་ཕུལ་ས་གི་ས་གོ་ཡང་ཏེ་ནཱ་ཐེབས་ཚོགས་རྒེད་འོག་གི་ཞལ་འཛོམས་གནང་ས་གི་ས་གོ་ནང་ལས་སྦེ་ཕུལ་དོ། ད་ཨ་ནི་འབདཝ་ད་ལས་རིམ་གཟིགས་མི་ག་ར་ལུ་ད་རིས་ཀྱི་ལས་རིམ་ཕུལ་མི་ཆ་ཁྱབ་ཀྱི་ཁ་ཐུག་ལས་ཧིང་དྭངས་མའི་དཀྱིལ་ལས་ར་ཏེ་བྱོན་པ་ལེགས་སོ་དང་འབྲེལ་ཏེ་གིས་སྦེ་སྐུ་གཟུགས་བཟང་པོ་ཟེར་ཞུ་ནི་སྦེ་ཨིན། ད་ད་རིས་ང་བཅས་ར་ནཱ་ཐེབས་ཚོགས་རྒེད་འོག་ནང་ལུ་བཟུམ་ཅིག་འབད་དེ་འབད་ཟེར་ཅི་རུང་ར་ཏེ་ཐེབས་ཚོགས་རྒེད་འོག་འདི་གི་འོག་ལུ་སྤྱི་འོག་ལྔ་ཡོད། ཏེ་ད་རིས་ཁོང་ར་ཚོགས་པ་ལྔ་ཆ་ར་ནཱ་བྱོན་ཏེ་གིས་སྦེ་ཡོད། དེ་མ་ཚད་ཚོགས་པ་ལྔ་གི་ས་གོ་ནང་ལས་ཏེ་གོ་ཤེས་ཉན་ཤེས་ཀྱི་མི་ངོམ་འདི་ཚུ་ག་ར་ནཱ་ད་རིས་ཏེ་བྱོན་གནང་ནུག། གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན། ད་མདོར་བསྡུས་ཅིག་ང་ར་གི་ཁ་ཐུག་ལས་ནཱ་ཐེབས་ཚོགས་རྒེད་འོག་གི་གནས་སྟངས་ཀྱི་ལོ་རྒྱུས་ཞུ་དགོཔ་ཅིག་འབད་བ་ཅིན་ད་ཐེབས་ཚོགས་རྒེད་འོག་འདི་ཏེ་ང་བཅས་ར་ནཱ་དབང་འདུས་ཕོ་བྲང་རྫོང་ཁག་བདག་སྐྱོང་གནང་ས་གི་ཏེ་ཉེ་འདབས་ལུ་ར་ཨིན་ཟེར། ཏེ་ས་གོ་ལ་ལུ་ཅིག་ང་བཅས་ར་ཁྲོམ་གྱི་རྩ་བ་ལས་ཕར་ར་ཨིན་ལགས། ཁྲོམ་གྱི་ས་གོ་ནང་ར་ཚུད་དེ་གིས་སྦེ་ཡོད། ཏེ་དེ་གི་ནང་དོན་ཉིད་ལས་ད་གུང་པ་ལས་རྐྱབ་དགོཔ་ཅིག་འབད་བ་ཅིན་ང་བཅས་ཐེབས་ཚོགས་རྒེད་འོག་ནང་ལུ་གུང་པ་ཡོདཔ་ཅིག་ཧ་ལམ་170ལྷག་ཙམ་ཅིག་གི་རྩིས་ཨིན་པས། མི་རློབས་ཀྱི་ཚད་གཞི་ལས་བཅད་དེ་འབད་ཟེར་ཅི་རུང་ར་ཡོདཔ་ཅིག་ཧ་ལམ་1487དེ་ཅིག་གི་རྩིས། ཏེ་ནཱ་ཁེབས་གཞུང་ཆ་ ནཱ་ལུ་སྡོད་མི་ཨ་ནེམ་ཅིག་ཨིན་པས་ལགས། ཏེ་ད་ང་རའི་ཁ་ཐུག་ལས་ད་ནཱ་བཞུགས་མི་ཆ་ཁྱབ་ཀྱི་ངོ་སྤྲོད་ཞུ་བ་ཅིན་ང་རའི་གི་རྩ་བར་བཞུགས་མི་འདི་ང་བཅས་ར་ནཱ་ཐེ་ཚོ་རྒེད་འོག་གི་ཁྲི་འཛིན་ཨིན། ཁོ་རའི་གི་མཚན་འདི་རྣམ་རྒྱལ་དབང་ཕྱུག། དེ་ལས་འདི་གི་རྩ་བར་བཞུགས་མི་འདི་ཁྲི་འཛིན་འོགམ། ཁོ་རའི་གི་མཚན་འདི་ཕྱག་རྡོར། དེ་ལས་འདི་གི་རྩ་བར་བཞུགས་མི་འདི་ང་བཅས་ར་ནཱ་ཐེ་ཚོ་རྒེད་འོག་གི་བདག་སྐྱོང་འགོ་དཔོན། ཏེ་མོ་རའི་གི་མཚན་འདི་འབད་བ་ཅིན་ས་རི་ཏ་གུ་རུང་། ཏེ་ཁོང་ར་གསུམ་ཡང་ནཱ་བཞུགས་ཏེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཁྲི་འཛིན་གྱིས་དང་པ་བཅུད་བསྡུ་སྟེ་གི་སྦེ་འབད་ཞིནམ་ད་མ་དངུལ་འདི་ད་ང་བཅས་ར་འཆར་གཞི་ལོ་ལྔ་པའི་འཆར་གཞི་11དང་12འབདཝ་ད་11པའི་གི་ལག་འཕྲོ་ཅིག་ང་བཅས་ར་ས་གནས་གཞུང་ཐེངས་གཉིས་པའི་གི་སྐབས་ལུ་ནཱ་བུ་གིས་གོ་སྐབས་ལེན་ཏེ་གི་སྦེ་ལག་འཕྲོ་བཏོན་ནི་གི་གོ་སྐབས་ཅིག་ནཱ་བུ་གིས་བཞེས་ཏེ་ཡོད། རྫོང་ཁག་ཁལ་གཅིག་ག་ར་ནང་ལུ་ཅོག་ར་གཅིག་པ་ལགས། ཏེ་ཨ་ནི་ཚུ་ག་དེ་སྦེ་མཛད་ཅི་ག། དེ་ལས་ལོ་ལྔ་པའི་འཆར་གཞི་12པའི་གི་འདི་ད་ནཱ་ལས་ཕར་ནཱ་བུ་གནས་ཡུན་ནང་བྱོན་ཞིནམ་ལས་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་ཏེ་གོང་འཕེལ་གྱི་གཙོ་རིམ་ཚུ་ག་དེ་སྦེ་སྒྲིག་སྟེ་གི་སྦེ་ཏེ་འདི་གི་གྲུབ་འབྲས་ག་དེ་སྦེ་ཐོན་ཡི་ག། ཏེ་བརྒྱ་ཆ་ལས་རྩིསཔ་ད་ཅིག་འབད་བ་ཅིན་བརྒྱ་ཆ་ཨ་ནེམ་ཅིག་གི་རྩིས་ཐོན་ཡི་ཟེར་མི་ཚུ་གསུང་གནང་པ་ཅིན་ཏེ་ད་ང་བཅས་ག་ར་གིས་ལེགས་ཤོམ་སྦེ་ཧ་གོ་ཚུགས་ནི་མས་ཟེར། དང་པ་ར་ད་ང་བཅས་ར་འཆར་གཞི་11པའི་གི་ཏེ་ལས་རིམ་སྦེ་དེ་ནང་ལུ་ཞུ་དོ་ཅིག་འབད་བ་ཅིན་ཏེ་འཆར་ལོ་2016ལུ་ང་བཅས་ས་གནས་གཞུང་ཐེངས་གཉིས་པ་འདི་ཏེ་དབུ་བརྙེས་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་འཆར་ལོ་2016དང་17དང་18ཏེ་ལོ་ངོ་གཉིས་དེ་ཅིག་ང་བཅས་ཀྱིས་འཆར་ལོ་11པའི་གི་ལཱ་འཕྲོ་མཐུད་ཅིག་ཏེ་དེ་ནང་ལུ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་འབད་དེ་འབདཝ་ད་ལུ་ཏེ་རུང་འདས་པའི་གི་ཏེ་ད་ས་གནས་གཞུང་ཐེངས་དང་པའི་གི་སྐབས་ལུ་ཏེ་ད་རུང་འཆར་གཞི་གོང་འཕེལ་གྱི་ལས་སྣ་ཚུ་མ་བཏུབ་བཏུབ་སྦེ་ཏེ་རུང་འཆར་དངུལ་དང་འཁྲིལ་ཏེ་གི་སྦེ་ཏེ་གྲུབ་འབྲས་མང་ཆེ་ཤོས་ཅིག་བརྒྱ་ཆ་80་90དེ་ཅིག་རྩིས་ཏེ་ཧེ་མ་ལས་ཐོན་ཡར་སོ་ནུག་ཟེར་ཞུ་ནི་སྦེ་ཨིན་ལགས། ད་དེ་གི་ལྷག་ལུས་ཀྱི་ཏེ་མ་དངུལ་དང་འཁྲིལ་ཏེ་སྦེ་གི་ཏེ་ད་ལོ་ངོ་གཉིས་དེ་ཅིག་འདི་ཏེ་ང་བཅས་ཀྱིས་སྦེ་གྲུབ་འབྲས་དེ་སྦེ་བཏོན་ཡི་ཟེར་ཞུ་ནི་སྦེ་ཨིན། ད་གཉིས་པའི་གི་ཐད་ལུ་ང་བཅས་ར་འཆར་ལོ་2012པའི་གི་འཆར་དངུལ་འདི་ཏེ་ད་ག་དེམ་ཅིག་བཞག་ཅི་ག་ཟེར་བ་ཅིན་ཏེ་མ་དངུལ་འབད་བ་ཅིན་འབུམ་ལས་བཅད་པ་ཅིན་ཏེ་འབུམ་852དེ་ཅིག་ཏེ་ད་དབང་འདུས་རྫོང་ཁག་ནང་ལས་འབད་བ་ཅིན་ཏེ་ད་མ་དངུལ་མཐོ་ཤོས་ཅིག་སྦེ་ཏེ་ང་བཅས་ཐེ་ཚོ་རྒེད་འོག་ནང་ལུ་བཞག་གནང་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཨ་ནི་གུ་ལས་ང་བཅས་ར་གི་ད་ཟད་འགྲོ་འདི་ག་དེ་སྦེ་ར་འགྱོ་ཡི་ག་ཟེར་ཞུ་བ་ཅིན་ཏེ་ད་མ་དངུལ་གྱི་ཐད་ལུ་འདི་ད་ལོ་ངོ་དང་པ་ཏེ་འཆར་ལོ་2018དང་19འདི་ཨིན་པས། དེ་ནང་ལུ་ང་བཅས་ར་གཞུང་གསརཔ་ད་རེས་ཞལ་བཞུགས་ཏེ་ཡོད་པའི་གི་གཞུང་འདི་དབུ་བརྙེས་ཞིནམ་ད་འབད་དེ་གི་འབད་ཞིན་ན་ཏེ་ད་འཆར་དངུལ་གྱི་དུམ་གྲ་ཅིག་ཏེ་ད་དེ་ཤོང་ཐད་ཀར་དུ་ཕར་ལས་ཚོགས་འཛོམས་རྐྱབ་མ་ཚུགས་འབད་དེ་གི་སྦེ་ཏེ་དུམ་གྲ་ཅིག་ཏེ་ཕར་ཕུད་ཡར་སོ་ཡི། ཏེ་ཨ་ནི་འབདཝ་ལས་བརྟེན་ཞིནམ་ད་ལོ་ངོ་དང་པ་འདི་ཁར་ལུ་ང་བཅས་ཀྱིས་ཏེ་ད་འཆར་དངུལ་འདི་འབུམ་23དེ་ཅིག་ལས་བརྒལ་ཏེ་དེ་ནང་ཆུད་མ་ཚུགས་པས་ཟེར། ཏེ་དེ་ཨིན་དགོ་མི་འདི་ཡང་ཏེ་ད་གཞུང་དབུ་བརྙེས་ཏེ་དེ་ནང་ལུ་འཆར་གཞི་གོང་འཕེལ་གྱི་ལས་སྣ་འགོ་བཙུགས་ནི་འདི་ཏེ་དབྱིན་ཟླ་གསུམ་པ་ཟེར་བའི་སྒང་ལས་ཏེ་དུས་ཚོད་ཡོདཔ་ཅིག་ང་བཅས་ར་གི་མཇུག་བསྡུ་ཁམས་ཁར་ལྷོད་སོང་སྦེ་སྦེ་ཏེ་ཨ་ནི་སྦེ་འབདཝ་ལས་བརྟེན་ཞིནམ་ད་སྦེ་ཏེ་དེ་ཅིག་ལས་བརྒལ་གྲུབ་འབྲས་ཐོན་མ་ཚུགས་ཟེར། ད་འཆར་ལོ་གཉིས་པ་འདི་ཏེ་ད་2019དང་ཁལ་གཅིག་ནང་ལུ་གི་དབང་དུ་བཏངམ་འདྲཝ་ཅིག་འབད་བ་ཅིན་ད་མ་དངུལ་ང་བཅས་ས་ཡ་19དེ་ཅིག་གི་རྩིས་ཏེ་ད་འབུམ་འབད་བ་ཅིན་190དེ་ཅིག་ཏེ་འཆར་དངུལ་ལས་དེ་སྦེ་ཐོབ་ཅི་ཟེར་ཞུ་ནི་སྦེ་ཨིན། ད་ཨ་ནི་ཐོབ་སྟེ་གི་འབདཝ་ད་ལུ་ད་དེ་གིས་ང་བཅས་ཀྱི་དང་པ་ང་བཅས་ར་རྒེད་འོག་གོང་འཕེལ་གྱི་འཛིན་སྐྱོང་གི་ཕྱག་ལཱ་ནང་ལུ་དེ་ལས་དེ་ར་མ་ཚད་ང་བཅས་ར་ཞིང་ཆུ་དང་འཐུང་ཆུ་སྒོ་ནོར་ཏེ་སོ་ནམ་ཏེ་ད་དེ་མེན་མི་གི་དོ་རུང་ང་བཅས་ར་གི་ཏེ་ད་ང་བཅས་ར་གི་སོ་ནམ་གོང་འཕེལ་གྱི་ལས་སྣ་ཁག་མ་འདྲཝ་ཚུ་ནང་ལས་ཕར་ཏེ་ད་གནས་སྐབས་ལུ་ཏེ་ང་བཅས་ར་རྐྱེན་ངན་རེ་ཐོན་མི་སྐབས་དེ་ལུ་ཏེ་དེ་ཚུ་ནང་ལས་ང་བཅས་འཆར་དངུལ་དེ་ནང་ལས་བགོ་བཀྲམ་བཏང་སྟེ་གི་སྦེ་ཏེ་ད་ང་བཅས་ར་ལྕང་ལཱ་གི་དུས་ཚོད་སྐབས་ཏེ་གཡུར་བ་དེ་ཚུ་ཆད་འགྱོ། ཏེ་ཨ་ནི་སྦེ་སྐབས་དེ་ལུ་ཏེ་རྐྱེན་ངན་གྱི་མ་དངུལ་བཞག་སྟེ་གི་སྦེ་ཏེ་དེ་སྦེ་བཅོས་ཡི་ཟེར། ད་དེ་ལས་ང་བཅས་ར་འཆར་དངུལ་ལོ་ངོ་གསུམ་པ་ནང་ལུ་ཏེ་འཆར་དངུལ་དེ་ཏེ་ད་ལོ་ངོ་གཉིས་པ་དང་ཏེ་གནམ་མེད་ས་མེད་དབྱེ་བ་ཅིག་མེད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ནང་ལུ་ཡང་འབུམ་195དེ་ཅིག་བཞག་སྟེ་གི་སྦེ་ཏེ་དེ་ཚུ་ང་བཅས་གྲུབ་འབྲས་འདི་མ་བཏུབ་བཏུབ་སྦེ་བཏོན་སྦེ་སྦེ་ཏེ་དེ་སྦེ་འབད་ཡི་ཟེར་ཞུ་ནི་སྦེ་ཨིན། བརྒྱ་ཆ་ལས་བརྩི་བ་ཅིན་ད་ཚུན་ཚོད་ཀྱི་ནང་འཁོད་ལུ་གྲུབ་འབྲས་ཏེ་ག་དེ་ཅིག་དེ་ཅིག་རྩིས་ཐོན་ཚརཝ་སྦེ། ལཱ་གི་གྲུབ་འབྲས་ཀྱི་བརྒྱ་ཆ་ལུ་དབང་དུ་བཏང་བ་ཅིན་ང་བཅས་ར་སོ་ནམ་ཞིང་ལམ་མས། ཏེ་ཞིང་ཆུ་གི་མས། འཐུང་ཆུ་གི་ཨིན་པས། ཤེས་རིག་གི་ཨིན་པས། ཏེ་ག་ར་རྩིས་ཏེ་འབདཝ་ད་ལུ་བརྒྱ་ཆ་70དེ་ཅིག་གི་རྩིས་ཏེ་ད་རེས་ང་བཅས་གྲུབ་འབྲས་ཐོན་ཡི་ཟེར། ད་ད་ལྟོ་ཁྲི་འཛིན་གྱི་ཁ་ཐུག་ལས་ང་བཅས་ར་ནཱ་ཐེ་ཚོ་རྒེད་འོག་ནང་ལུ་གོང་འཕེལ་གྱི་གྲུབ་འབྲས་འདི་ཚུ་ཏེ་ད་མི་སེར་གྱིས་གཙོ་རིམ་སྒྲིག་སྟེ་གི་སྦེ་ཕུལ་མི་འདི་ཚུ་ག་ར་ལེགས་ཤོམ་སྦེ་ཏེ་ད་གཙོ་རིམ་དང་འཁྲིལ་ཏེ་གི་སྦེ་ར་ཏེ་མ་དངུལ་འདི་ཚུ་ཡང་དེ་སྦེ་བཏང་སྟེ་གི་སྦེ་ཏེ་བརྒྱ་ཆ་ལས་བརྩི་བ་ཅིན་བརྒྱ་ཆ་70དེ་ཅིག་གི་རྩིས་ད་ལྟོ་གྲུབ་འབྲས་བྱུང་སྟེ་གི་སྦེ་ཡོད་ཟེར། ཏེ་ད་དོ་རུང་ནཱ་ལས་ཕར་ལོ་ངོ་གཉིས་ལྷག་ཙམ་ཅིག་གི་རྩིས་ལུ་རྩིས་དེ་ཅིག་འདུག། ཏེ་དེ་ནང་ལུ་དོ་རུང་དེ་གི་ལྷག་ལུས་འདི་ཚུ་དེ་ནང་མཛད་འཕྲོ་སྦེ་ ཏེ་འདུག་པ་ལགས། ད་ཨ་ནི་འབདཝ་ད་ལུ་ད་འདི་གཙོ་བོ་ང་བཅས་ར་ནཱ་ཚོགས་པ་དང་མི་སེར་གྱི་ཁ་ཐུག་ལས་མཁྱེན་ཟེར་ཞུ་ནི་སྦེ་ཨིན། ད་ང་བཅས་ར་ཚོགས་པ་རེ་རེ་བཞིན་དུ་སྦེ་ད་དང་པ་ནཱ་ང་བཅས་ར་གི་རྨ་སྟོད་ལུང་ཕྱོགས་ལས་སྦེ་འགོ་བཙུགས་དགོ་ནི་མས། ད་རྨ་སྟོད་ལུང་ཕྱོགས་སྤྱི་འོག་ནང་ལུ་བཟུམ་ཅིག་འབད་བ་ཅིན་ད་ཁྱོད་ར་གི་སྤྱི་འོག་ནང་ལུ་གྲུབ་འབྲས་འདི་ཚུ་ཏེ་གཙོ་རིམ་ག་དེ་སྦེ་སྒྲིག་སྟེ་ཕུལ་ཡི་ག། འདི་དང་འཁྲིལ་ཏེ་གིས་སྦེ་ཏེ་མ་དངུལ་རྒྱབ་སྐྱོར་ག་དེ་སྦེ་ཐོབ་ཅི་ག། གྲུབ་འབྲས་ག་དེ་སྦེ་བྱུང་ཡི་ག། ཏེ་ད་གྲུབ་འབྲས་བྱུང་མི་རྐྱངམ་ཅིག་མེན་པར་འབད་ཞིན་ན་མི་སེར་ལུ་དཀའ་ངལ་ཡོད་མི་འདི་ཁག་ཆེ་ཤོས་འདི་ཨིན། ད་ཨ་ནི་གི་ཁ་ཐུག་ལས་གསུང་ནི་ཡོད་རུང་། ད་རྨ་སྟོད་ལུང་ཕྱོགས་བཟུམ་ཅིག་འབད་བ་ཅིན་ཏེ་ད་ལྟོ་དགའ་བོའི་སེམས་ཚོར་བཞིན་དུ་ཨིན། ང་བཅས་འཆར་གཞི་གི་ལཱ་འདི་ཚུ་ཏེ་ག་ར་ལེགས་ཤོམ་སྦེ་གྲུབ་ཅི་ཟེར། སོ་ནམ་ཞིང་ལམ་དེ་ལས་ང་བཅས་ཧེ་མ་འབདཝ་ད་ལྷ་ཁང་གི་ལཱ་དེ་ལས་ང་བཅས་རའི་གཡུས་ཁ་གི་ཆུ་འདི་ཚུ་ཏེ་ག་ར་ལེགས་ཤོམ་སྦེ་སོང་ཡི་ཟེར་ཞུ་ནི་ལགས། ཏེ་ད་ཕྱག་དངུལ་འདི་ཚུ་ང་བཅས་དང་པ་ཅིག་ག་དེ་ཅིག་འོང་ཡི་ག། རེ་ལྟོས་མི་ཞུ་གེ་མི་བཏུབ་པའི་གདོང་ལེན་ཅིག་ཞུ་བ་ཅིན་ཏེ་ང་བཅས་རྨ་སྟོད་ལུང་ཕྱོགས་ཞིང་ཆུ་འདི་གནམ་མེད་ས་མེད་དཀའ་ངལ་ཅིག་ཡོད་ཟེར་ཞུ་ནི་ལགས། ད་རུང་སྟོན་མ་ལུ་སྟོན་སའི་གི་ས་གོ་ཅིག་མེད། ཏེ་ད་ཡོད་མི་འདི་ད་ཏེ་ད་རེས་སྐྱེས་གོ་ས་ལས་རྐྱབ་ཟེར་མི་འདི་མས། དཔེར་ན་རྫོང་ཁག་གི་ཁ་ཐུག་ལས་འཐུང་ཆུ་འདི་ང་བཅས་ཞིང་ཆུ་ལས་འབག་ཆེ་སྦེ་སྦེ་ཧེ་མ་ལས་མེད་ས་དུས་ཅི་དཀའ་ངལ་སྦོམ་ཐོན་ཡི་ཟེར། ཏེ་རྫོང་ཁག་རྒེད་འོག་ག་ར་རུབ་རྐྱབ་རུང་ཏེ་ད་འཐུང་ཆུ་འདི་ང་བཅས་ར་ཆུ་འདི་ང་བཅས་ར་འཛམ་གླིང་ག་གིས་བཅུད་ཆོགཔ་སྦེ་ཨིན་ཟེར། ཏེ་ང་བཅས་ག་དེ་སྦེ་རྡོབ་ལི་རུང་ང་བཅས་ཞིང་ཆུ་འདི་ཁོང་གིས་འཐུང་ཆུ་སྦེ་བཏོན་པ་ཅིན་ཟེར་ཞུ་ནི་ལགས། ཏེ་ཨ་ནི་ཚུ་ཏེ་དཀའ་ངལ་དོ་རུང་ལོག་སེལ་ནི་ཡོད་པ་ཅིན་ཏེ་ང་བཅས་ཞིང་ཆུ་འདི་ང་བཅས་ར་ཐོབ་ཅི་ཡོད་པ་ཅིན་ཁོང་འདི་ཧེ་མ་ཤ་ང་རོང་ཆུ་ལས་བཀལ་འཐུང་སྡོད་ནུག་ལགས། ཁོང་མེད་པ་སྦེ་ང་བཅས་འདི་བཀལ་དགོཔ་མེད་མས་པ་ལགས། ཁོང་ཡོད་པ་ཡོད་མ་བཏུབ་པ་སྦེ་ང་བཅས་ཀྱིས་ཏེ་འཐུང་ཆུ་ཞིང་ཆུ་འདི་འབག་ཅི་ཟེར་ཞུ་ནི་ལགས། ད་ངེའི་ཁ་ཐུག་ལས་དཀའ་ངལ་ཟེར་བ་ནི་ད་ཨ་ནི་ཅིག་ལོག་ཤུལ་མ་ལས་སེལ་ཚུགསཔ་ཅིག་ཡོད་པ་ཅིན་ཏེ་བཀའ་དྲིན་ཆེ་ནི་མས། ད་ནཱ་རིན་ཆེན་སྒང་སྤྱི་འོག་གི་ནང་ལུ་བཟུམ་ཅིག་འབད་བ་ཅིན་ལགས། ལགས་སོ་ལགས། ཏེ་ང་རའི་སྤྱི་འོག་ནང་འབད་བ་ཅིན་སྟབས་མ་བདེཝ་འདི་ག་ཅི་ཡང་མ་ཐོན་ཟེར་ཞུ་ནི་སྦེ་ཨིན་ལགས། ཏེ་ལཱ་འདི་ཚུ་འབད་རུང་གྲུབ་འབྲས་ད་ལྟོ་ཚུན་ཚོད་འདི་ལེགས་ཤོམ་སྦེ་ར་ཐོན་ཏེ་ཡོད་ལགས། ཏེ་འཐུང་ཆུ་དང་ཞིང་ཆུ་སོ་ནམ་ཞིང་ལམ་འདི་ཚུ་གི་ཐད་ཁར་ལུ། སོ་ནམ་ཞིང་ལམ་དང་འཐུང་ཆུ་འདི་ཚུ་འབད་རུང་ལེགས་ཤོམ་སྦེ་ར་འགྱོ་དོ་ལགས། ཏེ་འཐུང་ཆུ་གི་འབད་བ་ཅིན་ལཱ་གྲུབ་འབྲས་ད་50་པར་སེནཊེཇ་དེ་ཅིག་ཐོན་སྦེ་ཡོད་ལགས། ཏེ་ཨ་ཙི་ལཱ་ཨ་ཙི་འབད་མ་ཚུགསཔ་ཙམ་ཅིག་ཨིན་ལགས། དེ་བཞིན་འབད་ག་ར་ཡོད་ལགས། ཡོད་ལགས། ད་ཝང་ཇོ་ཁ་ལགས། ཨ་ནི་སོ་ནམ་ཞིང་ལམ་ལུ་བརྟེན་ཏེ་འབད་ནི་དེ་གིས་མང་ཆེ་ཤོས་ཅིག་ར་ཨ་ནི་འཐུང་ཆུ་དེ་ལས་ཞིང་ཆུ་གཡོར་བ་དེ་ལས་སོ་ནམ་ཞིང་ལམ་འདི་ཚུ་ཨིན་པས་ལགས། ཏེ་ཨ་ནི་འདི་ཚུ་ང་བཅས་མ་པ་ད་ལྟོ་ཚུན་ཚོད་ར་ཨ་ནི་སྦེ་ཉམས་བཅོས་འབད་དགོ་པའི་ས་གོ་ནང་ཕར་ཉམས་བཅོས་འབད་དེ་ར་ཡོད། ཏེ་སྟབས་མ་བདེཝ་དང་ཨ་ནི་ཚུ་ག་ཅི་ཡང་མེད་ཟེར་ཞུ་དོ་ལགས། ཏེ་ཨ་ཙི་ཅིག་ཡང་ད་ང་རའི་གཡུས་སྒོའི་ས་གོ་ནང་ཨ་ནི་ཁག་གཉིས་སྦེ་ཡོད་ནི་དེ་གིས་ཏེ་ང་བཅས་ཞིང་ཆུ་གི་ཨ་ཙི་ཅིག་སྟབས་མ་བདེཝ་ཡོད་ལགས། ཏེ་ད་ཏེ་བཀལ་བ་བཀལ་སའི་ས་གོ་མེད། ཏེ་མ་པ་ལས་ར་གནམ་ཆར་ཆུ་ལུ་བརྟེན་ཏེ་ར་ཨ་ནི་སྦེ་རྐྱབ་དགོཔ་སྦེ་ཨ་ནི་སྦེ་ར་ཡོད་ལགས། ཞིང་ཆུ་གི་བཀལ་སའི་ས་གོ་མེད་མི་འདི་ག་ཅི་སྨོ། ཆུའི་རྐ་ར་མེདཔ་ཨིན་ན། མེད་ལགས། ད་ཆུའི་རྐ་ཡོད་མི་འདི་ཡང་ལེན་པ་དུས་ཅི་ལས་མར་ཨ་ཙི་ཅིག་ལས་ཆུང་ཀུ་ཅིག་ལས་བརྒལ་མེད་ལགས། ཏེ་ད་ལྟོ་ནཱ་ཨ་ནི་རྨ་སྟོད་ལུང་ཕྱོགས་ཚོགས་པ་ཞུ་དོ་བཟུམ་སྦེ་ཨིན། ཏེ་ད་ཆུང་ཀུ་ཅིག་ལས་བརྒལ་མེད་འབད་ཞིནམ་ལས་ཁོང་གཡུས་ལྟག་ལུ་འབད་དེ་ལས་ཏེ་ཡར་མར་ཆུང་ཀུ་ཅིག་འབད་ཁོང་ཡང་ལང་མ་ཚུགས། དེ་ལས་མར་ང་བཅས་ལུ་ཡང་ཕན་མ་ཐོགས་པས། ཨ་ནི་སྦེ་ཏེ་མ་པ་ལས་ར་བཀལ་ས་གོ་ར་མེད་པས་འབད་ནི། ཏེ་ཨ་ནི་ཨ་ཙི་ཅིག་སྟབས་མ་བདེཝ་ད་ཨ་ནི་ཡོད་ལགས། གཞན་རྣམ་ཚུ་འདི་སྟབས་མ་བདེཝ་མེད་ལགས། ད་སོ་ནམ་ཞིང་ལམ་འབད་རུང་ཏེ་གྲུབ་འབྲས་ལེགས་ཤོམ་སྦེ་ར་ཐོན་ཏེ་ཡོད། དེ་ལས་འཐུང་ཆུ་ཨ་ནཱ་ལས་ཕར་ཨ་ནི་ཝང་ཇོ་ཁའི་ས་གོ་ནང་ང་བཅས་ཁག་གཉིས་སྦེ་ཡོད་ནི་དེ་གིས་ཏེ་བེ་ཤི་གཡོར་བ་གི་ལས་ཡོད་པ་ལགས། ཏེ་ཨ་ནི་ནང་ལུ་སྟབས་མ་བདེཝ་འདི་ཚུ་ད་ལྟོ་ཁྲི་འཛིན་གྱིས་གསུངས་དོ་བཟུམ་སྦེ་གནམ་ཆརཔ་རྐྱབ་པའི་དུས་ཚོད་ནང་གཡོར་བ་འདི་ཚུ་སྦོ་ཏོ་རེ་འགྱོ་ཨ་ནི་བཟུམ་འབདཝ་ད་ཏེ་མ་དངུལ་འདི་ཚུ་ནཱ་བཞག་སྦེ་སྦེ་ཏེ་དེའི་ཤུལ་ལས་ལཱ་འདི་ཚུ་ཨ་ནི་སྦེ་སྦེ་ཨ་ནི་སྦེ་ཡོད་ལགས། ད་ཐང་གོ་སྤྱི་འོག་ནང་བཟུམ་ཅིག་འབད་བ་ཅིན་ལགས། ད་ཨ་ཙི་ཅིག་ད་ལྟོ་ང་བཅས་ཀྱི་ཞིང་ཆུ་ལས་ཀྱི་ནང་ལས་འབད་བ་ཅིན་ལགས། ད་བེ་ཤི་གཡོར་བ་འདི་ལུ་ཨ་ཙི་ཅིག་སྟབས་མ་བདེཝ་ཆུང་ཀུ་ཅིག་ཡོད་ཟེར་ཞུ་ནི་སྦེ་ཨིན། ད་དེ་རྒེད་འོག་གི་ཁ་ཐུག་ལས་རྒྱབ་སྐྱོར་འདི་མ་མཛད་ཟེར་ཞུ་ནི་མེད། རྒྱབ་སྐྱོར་འདི་མཛདཔ་འདི་ས་ར་ཡོད་ཟེར་ཞུ་ནི་མེད་ལགས། ད་ཤར་ཕྱོགས་ཁ་ཐུག་གི་ལམ་རྒྱ་སྐྱེད་བཏང་ནི་འདི་གིས་འབད་བའི་ཤུལ་ལས་ང་བཅས་ཀྱི་བེ་ཤི་གཡོར་བ་འདི་ཏེ་ད་ལོ་རིམ་ལོ་ལྟར་བཞིན་དུ་ཏེ་ཕྱག་དངུལ་བཞག་བཞག་ས་ར་ཏེ་འབུམ་ 20 30 20 30 འདི་ཏེ་ལོ་ལྟར་བཞིན་དུ་བཞག་སྟེ་ཡོད་ཟེར་ཞུ་ནི་མེད། ད་དེ་གི་རྩ་ལས་གནམ་མ་མཐོང་ཟེར། ཏེ་ད་ཨ་ནི་འདི་ཨ་ཙི་ཅིག་སྟབས་མ་བདེཝ་ད་ར་བེ་ཤི་གཡོར་བ་འདི་ཨིན། གཞན་མི་འདི་ཁ་ཐུག་ལས་ཏེ་སྟབས་མ་བདེཝ་ག་ནི་ཡང་མེད་ཟེར་ཞུ་ནི་མེད་ལགས། ལམ་རྒྱ་སྐྱེད་ཀྱི་ཐད་ཁར་ལྷོདཔ་ད་ག་ཅི་སྦེ་ཏེ་ལམ་རྒྱ་སྐྱེད་འདི་གིས་འདི་ལུ་ག་ཅི་སྦེ་འདི་ཚུ་ གཉིས་མཉམ་འབྲེལ་གྱི་ཐོག་ལས་འབྲུག་པའི་ན་གཞོན་ཚུ་གི་ནང་འཁོད་ལུ་འབྲུག་པའི་གཞི་རྩ་ཐ་དམ་ཚིག་དང་ལས་རྒྱུ་འབྲས་ཟེར་བའི་གནད་དོན་གྱི་ཐོག་ལུ་དུས་ཡུན་སྐར་མ་2་འབད་མི་དུས་ཐུང་གློག་བརྙན་བཟོ་ནི་གི་འགྲན་བསྡུར་ལས་རིམ་ཅིག་འགོ་འདྲེན་འཐབ་ནི་ཨིནམ་ལས་དང་འདོད་ཅན་གྱི་འབྲུག་པའི་ན་གཞོན་ཚུ་གིས་འགྲན་བསྡུར་འདི་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་འགྲན་བསྡུར་འདི་ཡང་དབྱེ་རིམ་ཁག་གཉིས་སྦེ་འགོ་འདྲེན་འཐབ་ནི་དང་དབྱེ་རིམ་དང་པ་འདི་སློབ་གྲྭའི་སློབ་ཕྲུག་ན་གཞོན་སྐྱེས་ལོ་12ལས་18ཀྱི་བར་ན་དང་དབྱེ་རིམ་གཉིས་པ་འདི་མཐོ་རིམ་སློབ་གྲྭ་དང་སྤེལ་ཁང་གི་ན་གཞོན་སྐྱེས་ལོ་19ལས་24གི་བར་ན་འབད་མི་ཚུ་གིས་བཅའ་མར་གཏོགས་ཆོག་ནི་དང་དེའི་དོན་ལས་དངུལ་རྐྱང་གི་གསོལ་ར་ཡང་ ཨང་དང་པ་ཐོན་མི་ལུ་དངུལ་ཀྲམ་30000 དང་ཨང་གཉིས་པ་ལུ་དངུལ་ཀྲམ་20000 དེ་ལས་ཨང་གསུམ་པ་ལུ་དངུལ་ཀྲམ་10000 རེ་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ནང་སྲིད་དང་སྲོལ་འཛིན་ལྷན་ཁག་གི་ཡོངས་འབྲེལ་འཆར་སྒོ་www.departmentofculture.gov.bt དང་ཤེས་རིག་ལྷན་ཁག་གི་ཡོངས་འབྲེལ་འཆར་སྒོ་www.education.gov.bt ནང་ཀླད་ཀོར་1་དང་ཡེ་ཤེས་ལྷུན་གྲུབ་དང་གཅིག་ཁར་7724704 གི་ཐོག་ལུ་འབྲེལ་བ་འཐབ་གནང་ཟེར་མས། དཔལ་ལྡན་འབྲུག་པའི་ཁྲིམས་ཀྱི་འདུན་ས་འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ལུ་སྤྱི་ལོ་2022སྤྱི་ཟླ་དང་པའི་གི་སྤྱི་ཚེས་1ལས་རྩོད་དྲུང་12བཙུགས་ནི་ཨིནམ་ལས་ཁྱད་ཚད་ལྡན་མི་ཚུ་གིས་རང་སོ་གི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དགུ་པའི་གི་སྤྱི་ཚེས་30གི་ཕྱི་རུ་ཆུ་ཚོད་5གི་ནང་འཁོད་མི་སྟོབས་སྡེ་ཚན་ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.judiciary.gov.bt ནང་ལུ་གཟིགས་གནང་ཟེར་ཨིན་མས། བསྟན་རྒྱས་ལྷན་ཁག་གིས་གསལ་བསྒྲགས་འབད་མི་ནང་གནང་བ་མེད་པར་མི་དབང་མངའ་བདག་རིན་པོ་ཆེ་དང་རྒྱལ་བཙུན་སྐུ་འཁོར་རྒྱལ་དར་གཞུང་རྟ་དེ་ལས་དབུ་ཞབས་བྱ་རོག་གདོང་ཆས་ཚུ་གི་སྐུ་པར་དང་ལས་རྟགས་ཚུ་འདྲེན་ཆས་དང་ཟ་ཆས་གྱོན་ཆས་དེ་ལས་ཚོང་གི་རིགས་ཚུ་གུ་པར་བཏབ་སྟེ་བཙོང་མི་ཆོགཔ་དང་དེ་ཚུ་ལག་ལེན་འཐབ་དགོ་པ་ཅིན་འབྲེལ་ཡོད་དབང་འཛིན་ལས་གནང་བ་ལེན་དགོ་ཟེར་ཨིན་མས། དེ་བཟུམ་མའི་བྱ་ངན་བཀག་ཐབས་འབད་ནིའི་དོན་ལུ་ཞིབ་དཔྱད་དམ་དམ་སྦེ་ར་འབད་ནི་དང་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་དེ་ལུ་ངེས་པར་དུ་གནས་དགོ་ཟེར་ཨིནམ་ད་དེ་མེན་ཁྲིམས་ལུགས་ལྟར་དུ་ངོས་ལེན་འབད་ནི་ཟེར་ཨིན་མས། སྐུ་གཟུགས་བཟང་པོ་ལགས། ནད་གཞི་ཀོ་བིཌ་19འདི་བཀག་ཐབས་འབད་དགོཔ་འདྲཝ་ཅིག་འབད་བ་ཅིན་ཁ་རས་རྐྱབ་ནི། མི་འཛོམས་འཛོམས་རུབ་རུབ་མ་འབད་ནི། བར་ན་ས་སྟོང་བཞག་ནི། ལགཔ་འཁྱུ་ནི་གི་གཞི་འདི་ལག་ལེན་འཐབ་ར་འཐབ་དགོ་པས་ལགས། འཛམ་གླིང་གསོ་བའི་ལས་སྡེ་WHO དང་གསོ་བའི་ལྷན་ཁག་གིས་བསླབ་བྱ་བྱིན་དོ་བཟུམ་འབད་བ་ཅིན་ཨ་ནི་སྨན་པ་གི་ཁ་རས་འདི་ཉིནམ་གཅིག་ལས་བརྒལ་ལག་ལེན་འཐབ་མི་བཏུབ་པས། དེ་ལས་བཀོ་ར་བཀོ་དགོ་པས་ལགས། བཀོཝ་ད་ལུ་ཡང་ག་མནོ་ས་ལས་ཕར་ཨ་ནི་སྦེ་བཀོ་ནི་མེན་མས་ལགས། ཕྱག་ཧིང་གི་སྒྲོམ་ནང་ལེགས་ཤོམ་སྦེ་བཙུགས་དགོ་པས། ག་ཅི་སྨོ་ཟེར་བ་ཅིན་ཨ་ནི་ནད་འབུབ་འདི་ནང་ན་མ་བཏངམ་ཁ་རས་ཀྱི་ཕྱི་ཁར་སྡོད་ནི་འདི་གིས་བཀོ་དགོ་མི་རྒྱུ་མཚན་འདི་དེ་ལས་བརྟེན་ཏེ་མས་ལགས། ཧ་གོ་ཡི་ག་ལགས། ཡ། ལོག་བཙུགས་ནི་འབད་སོང་མ་གི། ཁ་ཁམས་ལོག་སྟེ་ཏེ་ནཱ་གདོང་མ་བཀལ་ནི་དེ་ད་ཏེ་ཁམས་ལོག་སུ་བཟོ་ཚརཝ་མས་ཏེ། བཀོ་ར་བཀོ་དགོ་པས་ལགས། Avoid crowded places, wash your hands, and use your face mask. ད་ལྟོ་གི་ལས་རིམ་འདི་ད་ཅི་གི་འཕྲོ་མཐུད་དེ་གི་སྦེ་དབང་འདུས་ཕོ་བྲང་རྫོང་ཁག་ཏེ་ད་རྒེད་འོག་15ཡོད་པའི་གི་གྲས་ལས་ཏེ་ཐེ་ཚོ་རྒེད་འོག་གི་ཨིན་ཟེར་ལགས། ད་ཨ་ནི་འབདཝ་ད་ལུ་ཐེ་ཚོ་རྒེད་འོག་གི་གོང་འཕེལ་གྲུབ་འབྲས་བསྐྱར་ཞིབ་ཀྱི་ལས་རིམ་འདི་ནང་ལུ་ད་ད་ལྟོ་ང་རའི་ཁ་ཐུག་ལས་གོ་སྐབས་ཧྲིལ་བུ་ར་ནཱ་མི་སེར་ཏེ་ད་བཅའ་མར་གཏོགས་པར་བྱོན་མི་ཆ་ཁྱབ་ལུ་ཕུལཝ་ཨིན། ད་མི་སེར་གྱི་ཁ་ཐུག་ལས་འདི་ཚུ་གོ་སྐབས་ལེན་ཏེ་གི་སྦེ་འབད་ཞིནམ་ད་ད་འདི་ཁྱོད་རའི་ཁ་ཐུག་ལས་བར་སེལ་མེད་པར་གསུང་གནང་ཤིག་ལགས། ད་གོ་སྐབས་ག་གིས་བཞེས་ནི་སྨོ་དང་པ། ལགས་སོ། ཞིང་ཆུ་འདི་ད་ཅི་ཚོགས་པ་གིས་ཞུ་དེ་ཏེ་འོང་བཟུམ་སྦེ་ཨིན། ཏེ་ང་བཅས་ཧི་མ་ལ་ཡ་ང་བཅས་ལུ་ལམ་མེད་ས་ཨིན། ཏེ་དཔེར་ན་རྫོང་ཁག་གི་དབུ་གང་མོ་གི་སྟེང་དང་ཤུལ་ཤུལ་ལས་ང་བཅས་ལུ་དཀའ་ངལ་ཤོར་ཏེ་འོང་ནི་ཨིན་ཟེར་ཞུ་ནི་ལགས། ཨ་ནི་ས་གོ་འདི་ཁྱོད་ར་རྨ་སྟོད་ལུང་ཕྱོགས་ཀྱི་ཡར་ཁྱོད་ར་གི་ས་གོ་ནང་ཚུདཔ་མེན་པར་རོགས་མ་པ་ལས་ར་བློན་པོ་རྒེད་འོག་གི་ས་གོ་ནང་ཚུད་པའི་གི་ཆུ་ཅིག་མས་ཨིན་པས། ང་ཡང་དེ་སྦེ་ཚོར་ཡི་ལགས། དེ་ཨ་ཞང་གིས་གསལ་ནི་ཡོད་ག། ཨིན་ལགས། ཆུ་འདི་ཏེ་བློན་པོ་རྒེད་འོག་གི་ས་ནང་ལས་ཨིན་ལགས། ཏེ་སྔོན་མ་ལས་སྔོན་གོང་ལས་ར་ང་བཅས་ཀྱིས་ཏེ་ཆུ་འདི་ནུག་ཟེར་ཞུ་ནི་ལགས། ཏེ་མ་ཨ་ནི་བློན་པོ་ཏེ་ཆུ་འདི་ནི་གཡོན་ཁ་ཐུག་ལས་མས། གཡས་ཁ་ཐུག་ལས་མས། ཏེ་ད་རེས་དགུན་གང་མོ་གི་སྐད་བཏང་མི་འདི་ཚུ་གཡོན་ཁ་ཐུག་ལས་མར་སྦེ་སེང་ཆེན་རོང་ཆུ་ཟེར་རྩིསཔ་སྦེ་ཚུ་ལགས། ང་བཅས་མར་མཇུག་ལུ་ལྷོདཔ་ད་ཏེ་འོ་ནི་གུ་ལས་ཁོང་གིས་སྐད་ནི་མས་ཟེར་འབད་ཞིནམ་ལས་ང་བཅས་ཀྱིས་ནཱ་ལས་ལུ་ཚོགས་པ་དང་ཡར་ལས་ང་བཅས་ཀྱི་མི་ཅིག་སོང་ཡི་ལགས། དེ་སོང་མི་ལས་ཁོང་གིས་ཨ་ནི་ནི་མི་ཁོང་ལས་ཨིན་ཟེར་བ་མི་བཀག་མི་ཚུགས་ཟེར། དེ་ལས་ཁོང་ལཱ་འབད་མི་བཀག་ནི་ར་མིན་ནུག་ལགས། ག་ར་ལྟེམ་ལྟེ་སྦེ་འགྱོ། ཏེ་ལཱ་འདི་བཞག་ར་མ་བཏུབ་པར་ཏེ་ང་བཅས་ཀྱིས་རྫོང་ཁག་ལུ་ཞུ་ནི་ཟེར་འབད་སོང་བ་གིས་ནཱ་རྫོང་བདག་མ་བཞུགས། རྫོང་ར་བ་གིས་འདི་ལོག་མཇུག་ལས་སེལ་ནི་ཟེར་གསུངས་ཏེ་ད་ཏེ་ཡར་སྤུ་ན་ཁ་ རྫོང་ཁག་ནང་བཅར་བར་འགྱོ་ནི་སྦེ་ཡར་ཡར་ལྷོད་ཏེ་དེ་ལས་ཨུམ་ཏེ་ཡར་བཅར་ཡར་ལས་སྤུ་ན་རྫོང་བདག་གིས་ཨུམ་ཏེ་བུ་ཚོགས་བརྡ་བཏང་མས་ཟེར་དེ་ལས་ལོག་ཐོན། ང་བཅས་ད་ཨུམ་ཏེ་ཅིག་འབད་བཏུབ་པ་ལགས་ཡར་ལས་མར་ཆུ་འདི། ཏེ་ད་ཅི་ནཱ་ཁྲི་འཛིན་གྱིས་གསུང་དོ་བཟུམ་སྦེ་ཡར་ལས་བགོ་བཤའ་རྐྱབ་སྟེ་ཏེ་ཅ་གཉིས་ཁོང་གིས་ཧོང་ཅ་གཅིག་ང་ཅ་གཅིག་ཅིག་ཧོང་སྦེ་ད་ལྟོ་ཨ་ནི་སྦེ་བཅོས་ཏེ་སྡོད་ནུག་པ་སྨོ། ཏེ་སྐམ་ལ་འབདཝ་ད་དེ་ལས་ལྕང་ལ་རྐྱབ་ད་ང་བཅས་ར་ནམ་ཞུ་བར་འགྱོ་རུང་གནང་འོང་ཟེར་ཞུ་དོ་ལགས། ཏེ་ང་བཅས་ར་ལཱ་འདི་འབད་ཚརཝ་ཅིག་ལོག་མར་རྩིས་ཊེམ་གུ་ཀྲིག་ཀྲི་སྦེ་སྤྲོད་དགོ་ལགས། ཨ་ནི་ང་བཅས་ཐོབ་སྟེ་ར་ལོ་ལེ་ཤ་ར་བསྐུལ་ཏེ་ར་ཡོད་ལགས། ད་ལྟོ་ཚུན་ཚོད་འདི་ཅ་ལ་མ་ཐོབ་པས་ལོ་མེདཔ་ཐལ་ཡི་ལོ་ཨ་ནི་བཟུམ་ག་ཅི། མེདཔ་འདི་ཨ་ཙི་རེ་འགྱོཝ་མས་ལགས། ད་ག་ཅི་སྨོ་ཟེར་བ་ཅིན་འདི་བདག་འཛིན་འབད་མི་ཅིག་སྦེ་མིན་ནུག་པ་ལགས། ག་ར་སོ་ཡི་སོ་ཡི་སོ་ཡི་འབད་འབད་ག་ལས་ཏེ་ཡ་ལུ་གིས་ལེགས་ཤོམ་སྦེ་བདག་འཛིན་འབད་བཅུག། ཡ་ལུ་གིས་ཐབ་ཐོབ་བཏང་བཅུག་འབད་ག་ལས་ཏེ་མེདཔ་འགྱོ། ཨ་ཙི་རེ་འདི་ཐོནམ་མས་ལགས་མེདཔ་འདི། ཏེ་ཐོན་རུང་ང་བཅས་འདི་ལེནམ་ད་ཨོ་ཏོ་ཏོ་སྦེ་ར་བཅུག་དོ་ལགས། ཅིག་ཆུ་འདི་གི་དུམ་གྲ་ཅིག་ཁུངས་བཀལ་བ་ཅིན་ཆུ་འདི་ཐོན་ས་འདི་གླིང་མོ་ཁ་ལས་ར་ཨིན་རུང་དང་ཕུ་ང་བཅས་ཁེབ་གླིང་མོ་ཁ་ལྷོདཔ་ར་ང་བཅས་ཁེབ་ཡོད་ལགས། ང་བཅས་ཕྲང་ཞུ་དགོ། ད་ཨ་ཙི་རྒྱ་ཁུངས་བཀལ་ཞུ་དགོ་པས་ལགས། ཏེ་ད་རྒྱ་ཁུངས་བཀལ་མ་ཞུ་བ་ཅིན་ཧ་མི་གོ་བས་ལགས། ང་བཅས་ཧེ་མ་འདི་ཐིམ་ཕུག་རྫོང་ཁག་གི་མི་སེར་ཨིན་ཟེར་ཞུ་ནི་ལགས། ཕར་ལས་འོང་འབདཝ་ད་ཝང་སི་སི་ནང་མ་ཨིན་ལགས། ང་བཅས་ཕར་ཐོནམ་ད་ཏེ་ནཱ་ཐོནམ་ད་འདི་ང་བཅས་མར་སྟོད་ལུང་ཅིག་ཆུ་འདི་ང་བཅས་ཧེ་མ་ལས་ར་ཏེ་ཡ་ཡི་ཆུ་འདི་བཀལ་ཏེ་སྦེ་ལྕང་ལ་རྐྱབ་སྡོད་ནུག་ཟེར་ཞུ་ནི་ལགས། ཏེ་ང་བཅས་ཧེ་མ་ཨོམ་ཏིབ་དང་ང་བཅས་སྤུ་ན་རྫོང་ཁག་དང་ང་བཅས་ཐིམ་ཕུག་རྫོང་ཁག་གིས་མ་འགྲིག་པར་མངོན་མཐོ་ཁྲིམས་ཀྱི་འདུན་ས་ལྷོད་སླབ་ཞབས་ཕྱི་ལགས་ཆུའི་སྐོར་ལས། ཨ་ནི་ང་ཆུ་ཅ་གཅིག་ང་བཅས་ཅ་གཉིས་ཁོང་སྦེ་ཏེ་དགོ་པས། དོ་རུང་ཨ་ནི་ལྟག་ལས་དུས་ཅི་གླིང་མོ་རྒེད་འོག་གི་མི་འབུམ་དཀར་མོ་གིས་ཏེ་འཐུང་ཆུ་འདི་ཨ་ལས་བཀལ་ད་ཡི་ཟེར་ལགས། ཏེ་ང་བཅས་གནམ་ལོ་2017ལས་ར་ཁོང་འཆར་གཞི་བརྩམ་མི་ང་ལས་ར་ཡི་གུ་བཙུགས་ཅི་ལགས། དེ་སྦེ་འབདཝ་ད་ང་བཅས་ཞིང་ཆུ་འདི་ཁྱེད་བདའ་མ་ཆི་ཟེར། ཁྱེད་ཞལ་སྔ་རོང་ཆུ་ལས་འཐུང་སྡོད་ནུག་ཟེར། ང་བཅས་ཨ་ནི་སྦེ་བཙུགས་ར་ཁོང་འཆར་གཞི་ག་ནི་ཡང་མེད་ཟེར། ད་ལྟོ་ཡི་གུ་ཡང་ང་བཅས་བསྡུ་སྟེ་ར་ཡོད་ལགས། ཏེ་ད་ད་རྫོང་ཁག་གཉིས་ཁར་སླབ་རུང་ཆུ་འདི་ཤོར་ཏེ་ར་ཡོད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ ད་ལྟོ་ཤོར་ཏེ་ཡོད་མི་འདི་ཧེ་མ་ཅ་གཉིས་ཁོང་གི་ཁ་ཐུག་ཅ་གཅིག་ཁྱེད་ཁ་ཐུག་སྦེ་ལོ་རྒྱུས་སླབ་སྟོན་སྡོད་མི་གུ་དོ་རུང་ནཱ་ལས་ཕར་ཧེང་སྐལ་ཐེབས། དེའི་གུ་ལས་ང་བཅས་སྒོ་ཟེར་གྱི་གུ་ལས་ཁོང་གི་འབུམ་དཀར་མོ་ཏེ་ཁོང་གི་བདག་ཆེན་ང་བཅས་མིན་ནུག་པ་ལགས། ཏེ་ད་ང་བཅས་ཞིང་ཆུ་འདི་གནམ་མེད་ས་མེད་བཀལ་ས་གཞན་ག་ལས་མེད་ལགས། ཨ་ནི་འབདཝ་ད་ཁོང་གིས་ཤུགས་བཙོང་སུ་ཅིག་སྦེ་ཏེ་རྫོང་ཁག་གི་དང་དེ་ཚུ་གིས་ང་བཅས་རྒྱབ་སྐྱོར་འབད་མ་ཚུགསཔ་བཟུམ་ཅིག་སྦེ་ང་བཅས་ར་བསམ་འཆར་དེ་སྦེ་ཚོར་ཡི་ཟེར་ཞུ་ནི་ལགས། བཀའ་དྲིན་ཆེ། ད་མི་སེར་གྱི་ཁ་ཐུག་ལུ་ང་ར་ལས་གོ་སྐབས་ཧྲིལ་བུ་ཕུལ། ཏེ་ཨ་ནི་འབདཝ་ད་མི་སེར་གྱི་ཁ་ཐུག་ལས་གནམ་མེད་ས་མེད་དོན་དག་ལུ་ཏེ་སྟབས་བདེཝ་མ་བདེཝ་ག་དེ་སྦེ་ཡོདཔ་ཨིན་ན་དེ་གི་ལོ་རྒྱུས་ཅིག་ཏེ་ནཱ་རྒས་ཤོས་ཅིག་དང་དེ་ལས་ཨམ་ཅིག་གི་ཁ་ཐུག་ལས་མ་གཏོགས་གཞན་གྱི་ཁ་ཐུག་ལས་ག་ནི་ཡང་གསུང་ནི་མིན་འདུག། བཀའ་དྲིན་ཆེ་ལགས། ད་ཨ་ནི་ད་གཅིག་ཁར་ལུ་ཨ་ནི་ཞིང་ཆུ་གི་དཀའ་ངལ་དེ་ནཱ་ལས་ར་ད་ལྟོ་སེལ་གནང་། ཁོང་ར་ནཱ་ཡང་ལང་མ་ཚུགས་པར་ཨིན་ས་རྫོང་ཁག་གཞན་ཁར་ལུ་ཤོར་སོང་བའི་གི་ལོ་རྒྱུས་སྦེ་ཁོང་གིས་དེ་སྦེ་གསུངམ་མས། ཏེ་འདི་དང་པ་ག་དེ་སྦེ་འདི་ལོ་རྒྱུས་ག་དེ་སྦེ་སླབ་སླབ་ཨིན་ན། ཏེ་རྒེད་འོག་ཚོགས་སྡེ་ནང་གསུང་གྲོས་གནང་སྟེ་གི་སྦེ་རྫོང་ཁག་ཚོགས་འདུ་ནང་ལུ་གསུང་གྲོས་ཕུལ། རྫོང་ཁག་དང་རྫོང་ཁག་ལོ་རྒྱུས་སླབ་མི་ཚུ་དེ་ཚུ་ང་བཅས་ལུ་ད་ལྟོ་ཚར་གཅིག་གསུང་གནང་ད་པ་ཅིན་ཏེ་མི་སེར་ག་ར་གིས་ལེགས་ཤོམ་སྦེ་ཧ་གོ་ཚུགས་ནི་མས། ད་ང་བཅས་འཐུང་ཆུ་གི་རིགས་འདི་ད་ཅི་རྨ་སྟོད་ལུང་ཕྱོགས་ཀྱི་ས་གནས་འདི་ཏེ་དཀའ་ངལ་ཆེ་དྲགས་ལས་འབདཝ་ལས་བརྟེན་ཏེ་གི་སྦེ་ཏེ་ད་ཅི་ནཱ་ཚོགས་པ་གི་ནང་ལུ་ཞུ་མི་འདི་བདེན་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་གི་ཁ་ཐུག་ལས་རྒེད་འོག་ཁ་ཐུག་ལས་འབད་ས་ཅིག་རུང་ཏེ་དེ་ནང་ལུ་ཁོང་གིས་སྙན་ཞུ་འབག་འོང་། སྙན་ཞུ་དང་འཁྲིལ་ཏེ་གི་ར་ང་བཅས་ཀྱིས་ཏེ་རྒེད་འོག་གི་ནང་ལུ་གསུང་གྲོས་གནང་། ཏེ་གནང་ཞིནམ་ལས་ཏེ་དེ་མ་ང་བཅས་པ་རྫོང་ཁག་ལུ་ཕུལ། ཏེ་རྫོང་ཁག་དང་རྫོང་ཁག་ལུ་སླབ་རུང་ཏེ་དེ་ནང་ང་བཅས་ཀྱིས་ཤེས་ཤེསཔ་མཐོང་མཐོངམ་ཅིག་ནང་ར་ཏེ་ཁོང་གིས་ཁོང་ར་གི་ས་གནས་ནང་ཚུད་པས་ཟེར་ག་ལས་ཏེ་ཐག་བཅད་དེ་གི་སྦེ་ཏེ་ད་ཨིན་ཅི་མིན་ཅི་དབང་བཙོང་ཚུགས་ཟེར་ཞུ་དགོཔ་རྩ་ལས་ར་མེད་ལགས། ཏེ་ག་ཅི་སྨོ་ཟེར་བ་ཅིན་འཐུང་ཆུ་གི་རིགས་འདི་ང་བཅས་ཀྱི་འབྲུག་རྒྱལ་ཁབ་ཀྱི་བཅའ་ཡིག་དང་འཁྲིལ་ཏེ་གི་སྦེ་ཐོབ་ཟེར་ག་ལས་ཏེ་དེ་གི་དབང་ལུ་གནས་ཏེ་གི་སྦེ་ཏེ་དེ་སྦེ་ཁོང་གིས་ཏེ་གནང་བྱིན་ཟེར་ཟེར། ཨིན་རུང་ར་ཏེ་ང་བཅས་ར་གི་རྫོང་ཁག་དང་ཏེ་ཡར་གྱི་རྫོང་ཁག་ཏེ་ཤུལ་མ་གསུང་གྲོས་གནང་། ཏེ་ནཱ་ལས་ང་བཅས་རྫོང་ཁག་ཚོགས་འདུ་ཁྲི་འཛིན་བྱོན་སྦེ་གསུང་གྲོས་གནང་ཞིནམ་ལས་ཏེ་ལོག་སྟེ་གི་ཏེ་ནཱ་ལུ་ཏེ་ད་གནས་ཚུལ་ཅིག་ད་ཐ་ལེམ་འདི་ཅིག་ག་ནི་ཏེ་མ་གོ་ཟེར་ཞུ་ནི་ལགས། ཏེ་ད་ཁོ་གིས་ཞུ་མི་འདི་དཀའ་ངལ་འདི་ཆེ་དྲགས་ར་ཨིན་ཟེར་ཞུ་དོ་ལགས། ད་ཁོ་ར་རྐྱངམ་གཅིག་གི་སྤྱི་འོག་ནང་མེན། ཏེ་ཡར་ལས་མར་སྦེ་འོང་རྒྱུ་ད་ཅི་ཝང་ཇོ་ག་སྤྱི་འོག་ཟེར་མི་འདི་ཆུ་དེ་ལས་བརྟེན་ཏེ་གི་སྦེ་ད་ཅི་ནཱ་མོ་ར་གིས་འབད་ས་ཏེ་ནཱ་བུ་ལུ་ཞུ་མ་ཁོམ་ཨིན་པས། ཏེ་ད་ལྟོ་ང་གིས་ཞུ་དོ་བཟུམ་ཅིག་འབད་བ་ཅིན་ཏེ་མ་གི་ལྕང་ལཱ་འདི་ཚུ་ཡར་གྱི་ཆུ་འདི་གིས་ར་རྐྱབ་དགོ་ཟེར། འཐུང་ཆུ་ཡང་དེ་ལས་ར་འཐུང་དགོ། ལྕང་ལཱ་དེ་གིས་རྐྱབ་དགོ་ཟེར། ཏེ་ད་གླིང་བུ་གཏིང་ཆུ་ཟེར་ཏེ་གླིང་བུ་གཏིང་ཆུ་དེ་ལས་ཏེ་ལྕང་ལཱ་རྐྱབ་ཆུ་ཏེ་ཟ་ཆུ་འཐུང་ཆུ་ག་ར་དེ་ལས་བཀལ་ཞིནམ་ལས་ཏེ་མ་ལུ་ཏེ་ད་དཀའ་ངལ་གནམ་མེད་ས་མེད་ཀྱི་ཏེ་བརྒྱ་ཆ་ལས་བཅད་པ་ཅིན་ ཏེ་ཅིག་70 80 དེ་ཅིག་དཀའ་ངལ་ཐོན་ཐོན་ས་ར་ཡོད་ཟེར་ཞུ་ནི་ཨིན་ལགས། ཨ་ནི་བདག་སྐྱོང་ལུ་འབད་ཞིན་ན་མ་དངུལ་གྱི་ལམ་དང་མ་ལམ་ཅིག་ག་དེ་སྦེ་འདུག་ག་ཅིག་ང་བཅས་ར་ནཱ་ཐེངས་སུ་རྒེད་འོག་ནང་ལུ་གཙོ་རིམ་སྒྲིག་མི་གི་ཐད་ཁར་ལྷོདཔ་ད་ད་ཅི་གི་ཁ་གོ་བཟུམ་ཅིག་སྦེ་གཞུང་ལས་གནང་མི་གི་མ་དངུལ་འདི་གིས་ལོ་ལྟར་གྱི་ང་བཅས་ར་གི་འཆར་གཞི་གི་གཙོ་རིམ་དང་འཁྲིལ་ཏེ་འབདཝ་ད་ཨ་ནི་གིས་ལང་ཚུགསཔ་དང་མ་ཚུགསཔ་ཅིག་ག་དེ་སྦེ་འདུག་ག་ཟེར་ཨ་ནི་ཅིག་གསུང་གནང་ཟེར་ལགས། ང་བཅས་མ་དངུལ་ཐོབ་མི་གི་འདི་ཏེ་ཨ་ནེམ་ཅིག་གི་ལས་སྣ་འབད་བ་ཅིན་ང་བཅས་འཆར་གཞི་འདི་ག་དེ་སྦེ་བརྩམ་སྨོ་ཟེར་བ་ཅིན་ཨ་ནི་མ་དངུལ་གྱི་བདག་འཛིན་སྦེ་ར་བརྩམ་ནི་ཡོད་ལགས། ཏེ་ག་དེམ་ཅིག་སྦེ་མཇུག་ནང་ང་བཅས་འབདཝ་ད་ཐེངས་རེ་ཐེངས་རེ་ང་བཅས་ཨེ་ཌི་ཤ་ནཱལ་ཝརཀ་ཟེར་སྤྲོད་དགོཔ་ཐོནམ་མས་པ་ལགས། ལཱ་འབད་ཡི་ཤོ་ཁ་སྦེ། ཏེ་ཨ་ནི་འབདཝ་ད་འདི་ག་དེ་འབད་རུང་ར་ང་བཅས་end of the financial year ནང་འདི་ང་བཅས་ཨ་ཙི་རྒེད་འོག་སེ་ཝིང་ཟེར་སླབ་ཨ་ཙི་ལུས་མས་ལགས། འོ་ནཱ་ལས་བཏངམ་སྦེ་ད་རིས་ནཱ་ད་ལྟོ་ཚུན་འདི་ཨ་ནི་བཟུམ་དཀའ་ངལ་འདི་མ་ཐོན་ལགས། ཏི་རུ་མ་ལང་མ་ཚུགས་པའི་དཀའ་ངལ་འདི་མ་པ་ལས་ར་མ་ཐོན་ལགས། ཨོ་ཝར་ཨོལ་སེ་ཝིང་ནང་ལས་ང་བཅས་ག་དེ་འབད་རུང་ར་ཕར་ཚུར་བགོ་བཀྲམ་འབད་འབདཝ་མཇུག་ནང་ར་ང་བཅས་ད་ཅི་ནཱ་ཚོགས་པ་གིས་ར་ཞུ་དོ་མས་ལགས། ཝིཀ་ལི་ང་བཅས་མི་ཊིང་ཅིག་ཚོགས་ནི་ཡོད་ལགས། ཏེ་འོ་ནཱ་ང་བཅས་ཨེ་ཝི་རི་ཊའིམ་པོརོ་གེ་རེསི་ག་དེ་སྦེ་འགྱོ་དོ་ག་ཏི་རུ་ག་དེ་སྦེ་བདག་འཛིན་ནི་མས་ག་ད་ད་རུང་ལཱ་ཐེབས་སྤྲོད་དགོ་པ་ཅིན་ག་བཟུམ་ཐོན་ནི་མས་ག་ཨ་ནི་དང་འཁྲིལ་སྦེ་ར་དེ་ལས་ང་བཅས་ཨིན་ཇི་ནི་ཡར་ལུ་ནོ་ཊི་ཕའི་འབད་སའིཊ་ནང་འགྱོ་སྟེ་ཏི་རུ་ད་རུང་དགོཔ་ག་དེ་སྦེ་ཨིན་ན་ཧེ་མ་ལས་ར་ང་བཅས་གྲ་སྒྲིག་འབད་ཨ་ནི་འབད་ནི་ཡོད་ལགས། དེ་ལས་ཨོ་ཝར་ཨོལ་སེ་ཝིང་ནང་ལས་འདི་ལཱསཊ་ནང་འབད་བ་ཅིན་ནཱ་ནང་ལས་བགོ་བཀྲམ་འབད་འབད་བཏང་ནི། ལགས་སོ། བཀའ་དྲིན་ཆེ། ཨ་ནི་ཁོང་གི་ཁ་ཐུག་ལས་ཉོགས་བཤད་རེ་མི་ཐོན་པས་ག་ཟེར་ང་བཅས་ཨ་ནི་གཙོ་རིམ་སྒྲིགཔ་ད་ལགས། སྤྱི་འོག་གི་ཚོགས་པ་འདི་ཚུ་གིས་རྒེད་འོག་ཚོགས་སྡེ་ནང་ལུ་ད་བདག་སྐྱོང་ཁྲི་འཛིན་གོང་འོག་གཉིས་ཁོང་ར་ཚོགས་པ་འདི་ཚུ་ཁ་སླབ་འབད་བའི་སྐབས་འདི་ལུ་ངེ་གི་སྤྱི་འོག་ནང་འབད་བ་ཅིན་མི་སེར་ལུ་མི་སེར་གྱི་ཁ་ཐུག་ལས་ཞུ་བ་ཨ་ནི་སྦེ་འདུག། དེ་དང་འཁྲིལ་ཏེ་གིས་སྦེ་ང་ནཱ་ཕུལ་ཡི་ཟེར། དེ་འབདཝ་ད་ལུ་ལོག་ཤུལ་ལས་མི་སེར་གྱིས་ཨ་ནི་འཆར་གཞི་ནང་མ་ཚུད་པས་ལོ། ཏེ་ང་བཅས་ནཱ་ཨ་ནེམ་ཅིག་དགོཔ་ཡོད་པས་ལོ་ཟེར་ད་རུང་ཐེབས་འོང་ནི་འདུག་པ་ལགས། ཨ་ནི་བཟུམ་མའི་གནས་སྟངས་ནང་ལུ་ཐོནམ་མས་ག་ཟེར། མ་པ་ད་ལྟོ་ཚུན་འདི་མ་ཐོན་ལགས། ད་རུང་ག་དེམ་ཅིག་སྦེ་ལཱ་འབད་ཞོར་ཁར་སྦེ་ཐོན་རུང་ར་ཨ་ནི་བཟུམ་ལཱ་ཐེབས་ཐོན་རུང་ར་ཚོགས་པ་འདི་ཚུ་ང་བཅས་ལུ་སྙན་ཞུ་ཁྲིག་ཁྲི་སྦེ་བཀོད་ནི་ཡོད་ལགས། ད་ད་རིས་བཟུམ་ཅིག་འབད་བ་ཅིན་ང་བཅས་མི་སེར་འདི་ཚུ་ད་གཅིག་ཁར་འཛོམས་སྦེ་ད་ཨ་ནི་བཟུམ་ཅིག་འབད་དགོ་མི་ཅིག་ཐོན་ཡི་ཟེར། ད་ཨ་ནི་འདི་ད་རྒེད་འོག་ནང་ལས་ག་དེ་སྦེ་འབད་ནི་ཨིན་ན་ཟེར་སླབ་སྦེ་ང་བཅས་ག་ར་བསྟུན་གྲོས་སྦུག་ལུ་བཙུགས་སྦེ་ར་ཨ་ནི་འདི། ད་འདི་འཆར་དངུལ་གྱིས་ལང་མ་ཚུགས་པའི་གི་སྟབས་མ་བདེཝ་འདི་མ་པ་ལས་ར་མིན་འདུག། ད་རྒེད་འོག་མང་ཤོས་ནང་ལུ་ང་བཅས་ར་ཕར་གཙོ་རིམ་དང་འཁྲིལ་ཏེ་གིས་སྦེ་ཕར་ལས་གནང་མི་གི་མ་དངུལ་འདི་ཚད་གཞི་ཅིག་ལས་བརྒལ་གནང་ནི་མིན་འདུག། ནཱ་ལཱ་འདི་རྒྱ་ཆེ་ཏོག་ཏོ་སྦེ་སྒྲིག་འཆར་གཞི་བརྩམས་བཞག། འདི་གིས་མ་དངུལ་གྱིས་ལང་མ་ཚུགས་པར་འགོ་འབདཝ་ད་མཇུག་ཆད་མཇུག་འབདཝ་ད་བར་ན་ཁོ་ཆད་སྦེ་སྟབས་མ་བདེ་བའི་གནས་སྟངས་ལེ་ཤ་འདུག། ནཱ་ཐེངས་སུ་རྒེད་འོག་ནང་འདི་མ་དངུལ་གྱིས་ལང་མ་ཚུགས་པའི་གི་གནས་སྟངས་གནམ་མེད་ས་མེད་མ་ཐོན་པས། ཏེ་ཐོན་མི་ཆ་ཁྱབ་སྦེ་ཏེ་འདི་རུ་གསོག་འཇོག་ཅིག་ཤུལ་མ་བཞག་སྟེ་གིས་སྦེ་དེ་ནང་ལས་འཐུ་བཏང་སྟེ་གིས་སྦེ་འབདཝ་ད་ག་ར་འདི་གིས་དགའ་ཚོར་སྦེ་ཟེར། ཨ་ནི་འབདཝ་ད་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་ལགས། བཀའ་དྲིན་ཆེ། ད་ནཱ་ཁྲི་འཛིན་གོང་འོག་གཉིས་ཀྱི་དང་པ་ཁྲི་འཛིན་འོག་མའི་ཁ་ཐུག་ལས་ཅིག་ད་རུང་ད་ལྟོ་ནཱ་མི་སེར་གྱིས་འབད་རུང་ཞུ་བ་འདི་ར་ཨིན་པས། ད་ཡར་ལས་ཀྱི་ཁག་12 འདི་ཕར་ལུ་དང་11 ནཱ་སྦེ་ཧེ་མ་ལས་བཞག་བཞགཔ་ཨིན། ད་རེས་ཐེབས་བཏོན་ཡར་སོང་མི་འདི་གིས་ཁོང་ལུ་དཀའ་ངལ་ཐོན་སོཔ་ཨིན་ཟེར། ཏེ་ད་ཨ་ནི་འདི་ནཱ་བུ་གིས་ག་དེ་སྦེ་ཐུགས་བཞེད་ཅིག་གནང་སྟེ་གིས་སྦེ་སེལ་ནི་གི་འཆར་གཞི་ཅིག་ག་དེ་སྦེ་ཡོད་ག། ད་ཨ་ནི་འདི་ཏེ་ད་ང་བཅས་ཀྱི་གླིང་བུ་སྟེང་ཆུ་ལས་འོང་མི་ཆུ་འདི་གནམ་གཤིས་འགྱུར་བ་དང་བསྟུན་ཏེ་གིས་སྦེ་སྔོན་མ་འབད་བ་ཅིན་ཆུ་སྦོམ་ཡོད་ཟེར་ཞུ་དོ་ལགས། ད་གནམ་ས་འགྱུར་འགྲོས་དང་བསྟུན་ཏེ་གིས་སྦེ་ཆུ་འདི་ཏེ་ལོ་གཅིག་བ་ལོ་གཅིག་སྐམ་སུ་སྐམ་སུ་འགྱོ། སྐྱེ་མི་འདི་མང་སུ་མང་སུ་ཐོན་པའི་སྒང་ལས་ཏེ་དཀའ་ངལ་འདི་ད་ཅི་གོང་ལས་གསལ་ཏེ་ཞུ་དོ་བཟུམ་ར་ཨིན། དཀའ་ངལ་འདི་ལོ་གཅིག་བ་ལོ་གཅིག་གནམ་མེད་ས་མེད་ཐོན་འགྱོ་དོ་ཟེར། ད་སྐྱེ་སའི་རྐ་འདི་གཞན་ཁ་ལས་ཡོད་ནི་འདི་ཡོད་ཕར་སྦས་ཆུ་ཟེར་མི་འདི་ག་ལས། དེ་འབདཝ་ད་ལུ་ཡར་ལས་ཚུར་གྱི་ད་ལྟོ་རོགས་ཀྱིས་ཡར་ཉེ་འདབས་ལུ་སྡོད་མི་ཏེ་གཞུང་གི་ཁ་ཐུག་གཞུང་ཞབས་གཉིས་ཁ་ཐུག་ལས་མ་དངུལ་གནང་དར་འབད་ས་ཅིག་རུང་ད་ལྟོ་གཏན་འཁེལ་མ་འགྱོ་བ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་དེ་ནང་ལུ་ཏེ་ད་རྒེད་འོག་སོ་སོ་གིས་ཨིན་པས་ལགཔ་རྐྱབ་པར་ལཱ་ཁག་འདུག་ཟེར། ཏེ་ད་ལྟོ་ཡར་གྱི་གླིང་བུ་སྟེང་ཆུ་མི་གུ་ལུ་ཞུ་དགོ་མི་འདི་ཡང་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་གི་དུས་དང་ཕུ་ལས་སྐྱེསཔ་ཆགས་པའི་གི་ཉམས་དུ་ལས་ཁོང་ཡར་ལས་མར་ཏེ་ཆུ་འདི་ཏེ་ག་དོང་པ་ལ་ཟེར་མི་འདི་གུ་ལུ་ཏེ་མི་ལོ་སྦེ་གནམ་མེད་ས་མེད་ཅིག་མིན་ནུག། ཏེ་ད་ལྟོ་སོངམ་ད་ལུ་ང་བཅས་གཞི་གསར་ཏེ་དེ་ནང་ལུ་སྡོད་མི་ས་ཚབ་ལེན་ལེན་པའི་ནང་ང་བཅས་ཀྱིས་ཏེ་གནམ་མེད་ས་མེད་ཞུ་དག་ཆ་ཡང་མེད། ཏེ་ཨ་ནི་འབད་ནི་འདི་གིས་ཡར་ལྷོད་ཞིནམ་ལས་ཏེ་ཡར་ལས་མར་ཕར་དང་ཚུར་བགོ་བཀྲམ་དུམ་གྲ་རེ་བཏང་། ད་ཨ་ནི་འབད་ཞིནམ་ལས་མར་འོང་ཡི་འོང་ཡི་མཇུག་འདི་ཁོང་འབདཝ་ལས་བརྟེན་ཏེ་ད་ཆུ་འདི་དེ་སྦེ་སྐམ་ཡར་སོ་བས། དུས་དང་ཕུ་ལས་ག་ཏེ་ལས་རྐ་ག་ཏེ་ལས་སྐྱེ་ས་མིན་ནུག་ཟེར་ཞུ་ནི་ལགས། ད་ཡི་གུ་ལས་ར་འཐུང་དགོ་པས་ཟེར། ཞིང་ཆུ་ཨིན་རུང་འདྲ་འཐུང་ཆུ་ཨིན་རུང་འདྲ་ཏེ་དེ་ནང་ལས་བཅུག་དགོ་པས། དེ་ནང་ལས་ལོང་མ་བཅུག་ཁོང་ག་ཏེ་ལས་འོང་ཟེར་ས་གོ་ར་མེད་ཟེར། ད་ཨ་ནི་ད་ང་བཅས་ཀྱིས་ཐབས་ཤེས་ཅིག་གནས་སྐབས་ཟེར་ཞུ་རུང་ག་ཅི་སྨོ་ཟེར་བ་ཅིན་གཙོ་བོ་ར་ཏེ་ད་ཅི་གོང་ལས་ནཱ་སྤྱིར་བཏང་ག་གིས་ཟེར་འདི་གིས་དེ་སྦེ་ར་ཞུ་དོ། ང་བཅས་ར་གི་ད་རྫོང་ཁག་དང་རྫོང་ཁག་འདི་ལེགས་ཤོམ་སྦེ་གསུང་གྲོས་འདི་མ་བཏུབ་བཏུབ་གནང་ཞིནམ་ལས་ཏེ་ད་མ་པ་ལས་ར་བཏོན་དགོ་པའི་ལམ་ཅིག་ཨིན་མས་ག་ཨིན་ཟེར་བ་ཅིན་འདི་ག་དེ་སྦེ་འབད་ནི་ཨིན་ན་ཐབས་ཤེས་ཅིག་གནམ་མེད་ས་མེད་བཏོན་དགོཔ་འདི་ཁག་ཆེ་དྲགས་ར་ཡར་སོ་ཡི་ཟེར་མཇལཝ་མས་ལགས། ང་ར་གི་ཚོར་ཉམས་སྦེ་ཞུ་བ་ཅིན། ཏེ་ད་སྦས་ཆུ་ལས་བཏོན་དགོ་པ་ཅིན་ཏེ་དང་པ་ར་ཉེ་འདབས་ལུ་སྡོད་མི་གི་འདི་ཁོང་ར་གིས་ཁོང་ཡང་དེ་ནང་ལུ་འཆར་གཞི་ལས་སྣ་ནང་ཚུད་དེ་གིས་སྦེ་ད་ལོ་ཡུདཔ་ཅིག་ལོ་ངོ་བཅུ་ཕྲག་དེ་ཅིག་ཡར་སོ་ནུག། དེ་གི་ནང་ན་ཡང་བཏོན་མ་ཚུགས་པར་དཀའ་ངལ་ཐོན་ཐོན་ས་ར་བྱུང་སྟེ་གིས་འདུག། ཨ་ནཱ་ཁོང་ཡང་ལེགས་ཤོམ་སྦེ་ཏེ་རུང་དཀའ་ངལ་ག་ནི་མེད་པར་བཏོན་ཏེ་ཡར་སོང་པ་ཅིན་ད་གཞུང་ཞབས་གཉིས་ཀྱིས་ར་ཨིན་རུང་ཏེ་སྐྱིད་སྡུག་གཟིགས་དགོ་མི་འདི་ཏེ་ཨིན་ན་གི་སྤྱི་བ་ ཏེ་གཅིག་དང་ཡོདཔ་ཅིག་མར་རྨ་ལུང་སྤྱི་འོག་ཕྱེད་ཀ་དེ་ཅིག་འདི་ཏེ་ཧྲིལ་བུམ་ཨིན་ན་ར་ཚུད་དེ་གི་ཡོད་པས། བེག་ཆུ་འདི་བཏོན་ཐོན་སོང་པ་ཅིན་འདི་དཀའ་ངལ་འདི། ད་དེ་ར་བཏོན་ནཱ་བཀའ་དྲིན་བསྐྱང་ད་པ་ཅིན་འདི་དཀའ་ངལ་འདི་ཧ་ལམ་ཕྱེད་ཀ་དེ་གིས་སེལ་ཚུགས་པས་ཟེར་ཞུ་ནི་ལགས། བཀའ་དྲིན་ཆེ། ཨ་ནི་ཁག་འབག་གི་ཐད་ཁར་ལྷོདཔ་ད་ལུ་ནཱ་ང་བཅས་ར་ཐེ་ཚོ་རྒེད་འོག་ནང་བཟུམ་ཅིག་འབད་བ་ཅིན་མི་སྡེ་ཁག་འབག་ཅིག་དང་ང་བཅས་རའི་ཁག་འབག་སོ་སོ་ཏེ་ད་འདི་ཏི་རུ་གི་མ་དངུལ་གྱི་ཚད་གཞི་ཅིག་དང་འཁྲིལ་ཏེ་གི་སྦེ་འདུག། འདི་ནཱ་མི་སྡེ་ཁག་འབག་གི་མཛད་དགོ་པའི་གི་ལས་སྣ་འདི་ཚུ་གི་ཐད་ཁར་ལྷོདཔ་ད་ལུ་འདི་ཚུ་ག་དེ་སྦེ་ད་ཚུན་ཚོད་མཛད་ཅི་ག་མ་མཛད་ག། སྟབས་བདེཝ་ཐོན་སྟབས་བདེ་བའི་གི་ཁ་ཐུག་ལས་མ་བདེ་བའི་ཁ་ཐུག་ལས་ག་དེ་སྦེ་ཡོད་ག། ཨ་ནི་གནས་ཚུལ་ཅིག་གསུང་གནང་ཟེར་ལགས། ད་མི་སྡེ་ཁག་འབག་གི་ལོ་རྒྱུས་ཅིག་ཞུ་བ་ཅིན་ད་སྤྱིར་བཏང་གི་རུང་ཁག་འབག་གི་ཨིན་པ་ཅིན་འདི་ཏེ་ད་ང་བཅས་ར་མ་དངུལ་ཏེ་ཅིག་ས་ཡ་གཉིས་ལས་ཡར་བརྒལ་སོང་ཞིནམ་ལས་ཏེ་རུང་རྫོང་ཁག་གི་ཁ་ཐུག་ལས་འགོ་འདྲེན་འཐབ་རྩིས་ཁྲ་ཚུ་ཡང་ཡར་ལས་བཏོན། ཏེ་ཡར་ལས་ར་འགོ་འདྲེན་འཐབ་དོ་ཟེར། ཏེ་དེ་ལས་ཁག་འབག་ལུ་དེ་སྦེ་སྤྲོད་དོ་ཟེར། ད་སྤྱིར་བཏང་གི་ང་བཅས་ཀྱི་ད་རུང་སྔོན་མ་གི་དེ་སྦེ་གཞུང་གི་ཁ་ཐུག་ལས་ར་ཏེ་ང་བཅས་ར་རྒེད་འོག་གི་གོང་འཕེལ་ནང་ལུ་ཏེ་ད་ང་བཅས་ར་གིས་སྦེ་འབུམ་15གི་འོག་བཏབ་སྟེ་ཏེ་ང་བཅས་ར་ས་གནས་གཞུང་གི་ཁ་ཐུག་ལས་འགོ་འདྲེན་འཐབ་སྟེ་གི་སྦེ་བཏངམ་འདྲཝ་ཅིག་འབད་བ་ཅིན་དེ་གི་ཁེ་ཕན་འདི་དང་པ་སྤྱི་འོག་དེ་ནང་གི་མི་སེར་ཚུ་ལུ་ལཱ་གཡོག་འདི་གཞན་ཁར་འཚོལ་འགྱོ་མ་དགོཔ་ཅིག་ཅིག་དེ་ཕན་ཐོགས་པས་ཟེར། གཉིས་པའི་ཐད་ལུ་ལྷོདཔ་ད་ལུ་ལཱ་འབད་མི་འདི་དེ་ནང་གི་མི་འདི་ངོ་མ་འདི་ར་ཨིནམ་འདྲཝ་ཅིག་འབད་བ་ཅིན་ཏེ་དེ་སྤུས་ཚད་དང་ལྡན་ཏོག་ཏོ་ཅིག་སྦེ་འབད་ཚུགས་ནི་མས་ཟེར། ཏེ་དེ་ལས་ད་གསུམ་པའི་གི་ཐད་ལུ་ལྷོདཔ་ད་ལུ་ད་ཨ་ནི་འདི་ང་བཅས་ཀྱི་བྱ་སྒོའི་རིམ་པ་ཚུ་ག་དེ་སྦེ་འབད་དོ་ག་ཟེར་བ་ཅིན་དང་པ་ང་བཅས་ད་སྤྱི་འོག་གཅིག་ནང་ལུ་ད་རྨ་སྟག་ལུང་ཅིག་བཟུམ་ཅིག་ལུ་དབང་དུ་བཏངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་འབུམ་15གི་ནང་འཁོད་ནང་ཚུད་པའི་གི་ཏེ་ད་སློབ་གྲྭ་ཆུང་བ་འདྲཝ་ཡན་ལག་སློབ་ཁང་འདྲཝ་རྐྱབ་དགོཔ་འདྲཝ་ཅིག་ཡོད་པ་ཅིན་ཏེ་ད་དང་པ་ར་ཁོང་ར་སྤྱི་འོག་གི་འཛོམས་འདུ་རྐྱབ་ཨིན་ཟེར་ཞུ་ནི་ཨིན་ལགས། སྤྱི་འོག་ནང་སྦེ་སྤྱི་འོག་འཛོམས་འདུ་རྐྱབ་དེ་ནང་ལས་རུང་ཏེ་ད་མི་ངོམ་ག་དེ་སྦེ་ཐོན་ནི་ཡོད་ག་ཟེར། ཏེ་ཁོང་མི་ངོམ་གསུམ་གསུམ་རེ་བཏོན་དོ་ཟེར་ཞུ་ནི་ཨིན་ལགས། ཁོང་འགོ་ཁྲིདཔ་བཟུམ་ཅིག་སྦེ་ཏེ་ཁྲི་འཛིན་ཅིག་སྦེ་ཁྲི་འཛིན་འོགམ་རྩིས་དྲུང་ཅིག་སྦེ་ཏེ་ཁོང་མི་གསུམ་གྱིས་འབད་ཞིནམ་ཏེ་རུང་ཁོང་ར་ཆ་རོགས་མི་10དེ་ཅིག་སྒྲིག་སྟེ་གི་སྦེ་ཏེ་ད་ཨ་ནཱ་ལས་ཁོང་གཙོ་བོ་གཉིས་གསུམ་སྦེ་ཐོན་ཡར་སོང་པ་ཅིན་དེ་ལས་རུང་མི་སེར་ཚུ་དང་གཅིག་ཁར་གྲོས་བསྟུན་འབད་ཞིནམ་ད་ཏེ་ག་ཟེར་མི་འདི་དྲག་ག་ཟེར། ཏེ་ཨ་ནི་གདམ་འཐུ་འབད་ཞིནམ་ལས་ཏེ་དེ་ལས་ང་བཅས་ར་ལམ་ལུགས་འདི་འདི་སྤྱིར་བཏང་གི་དེ་ལས་ཁོང་ནཱ་འོང་མི་ཤུལ་ལས་ད་གན་རྒྱ་གི་རིགས་དང་འདི་ཚུ་འདི་འདི་རུང་ནཱ་ཁག་འབག་གི་བཟུམ་སྦེ་སྤྱིར་བཏང་གི་བཟུམ་སྦེ་ར་ཏེ་ང་བཅས་ནཱ་བདག་སྐྱོང་གི་ཁ་ཐུག་ལས་ཡི་གུ་འདི་ཚུ་ག་ར་དེ་སྦེ་བཟོ་སྟེ་གི་སྦེ་ལཱ་འདི་དེ་སྦེ་སྤྲོད་དོ་ཟེར་ཞུ་ནི་ཨིན། ལགས་སོ། བདག་སྐྱོང་མཇུག་ར་ད་ལྟོ་ཨ་ནི་མི་སྡེ་ཁག་འབག་གི་ཐད་ཁར་ལྷོདཔ་ད་གི་འདི་འདི་མི་སྡེ་ཁག་འབག་ལུ་སྤྲོད་མི་འདི་གིས་འདི་གྲུབ་འབྲས་ཅིག་ག་དེ་སྦེ་བྱུངམ་མས་ག། ཏེ་ལ་ལུ་ཅིག་གིས་འདི་སྤུས་ཚད་མིན་འདུག་ཟེར། མི་སྡེ་ཁག་འབག་ལུ་སྤྲོད་མི་འདི་ཉམས་མྱོང་མེདཔ་ལས་བརྟེན་ཏེ་གི་སྦེ། དེ་ལས་འདི་ནང་ལུ་མི་སྡེ་ཁག་འབག་འདི་ཚུ་གིས་ཟེར་ཡི་ག་ལས་ཕར་སྤུས་ཚད་བཏོན་ཏེ་གི་སྦེ་གྲུབ་འབྲས་བཏོན་ནི་ལུ་མེན་པར་འབད་ཞིནམ་ཁོང་ར་གི་ཁེབ་ས་ལུ་བལྟ་སྟེ་གི་སྦེ་མང་ཤོས་ཅིག་ཐུགས་བཞེད་དེ་སྦེ་གནང་སྟེ་གི་སྦེ་ཕྱག་ལཱ་མཛདཔ་མས་ཟེར། ཨ་ནི་བཟུམ་མའི་གི་གཞན་ཁ་ལས་ཕར་གནས་སྟངས་དེ་སྦེ་འདུག། ཏེ་ནཱ་ལུ་བཟུམ་ཅིག་འབད་བ་ཅིན་མི་སྡེ་ཁག་འབག་འདི་སྤྲོད་ཚར་བའི་གི་རྗེས་སུ་ལུ་རྩིས་ལེན་པའི་གི་སྐབས་འདི་ལུ་འདི་གི་སྤུས་ཚད་ག་དེ་སྦེ་འདུག། བརྟན་ལྷིང་ག་དེ་སྦེ་འདུག། ཕན་ག་དེ་སྦེ་ཐོགས་ཅི་ག། ཏེ་ལ་ལུ་ཏེ་ད་མི་སྡེ་ཁག་འབག་ལུ་སྤྲོད་ཐངས་སྤྲོད་ནི་གི་ཚད་གཞི་དང་ལམ་ལུགས་ཅིག་དེ་སྦེ་བཟོ་བཞག་ནུག། འདི་གིས་འདི་ཕན་མ་པ་ལས་ར་མི་ཐོགས་པས། འདི་ད་རུང་སོ་སོ་ལུ་སྤྲོད་དགོ་པས་ཟེར་ལ་ལུ་ཨ་ནི་སྦེ་འདུག་པ་ལགས། ནཱ་ལུ་ག་དེ་སྦེ་འདུག། ང་བཅས་ཐེ་ཚོ་རྒེད་འོག་བཟུམ་ཅིག་འབད་བ་ཅིན་ད་རུང་མི་སྡེ་ཁག་འབག་འདི་མང་ཤོས་ར་ལཱ་ལེགས་ཤོམ་འབད་མི་འདི་འདུག་ཟེར་ཞུ་ནི་སྦེ་ཨིན་ལགས། ང་ཧེ་མ་གི་རྒེད་འོག་བཟུམ་ཅིག་འབད་བ་ཅིན་ད་རུང་ཕརསཊ་ཊའིམ་ཨ་ནི་ཀོ་མུ་ནི་ཊི་ཀོན་ཊེཀཊ་ཨ་ནི་སྦེ་འོངམ་ད་འདི་གནམ་མེད་ས་མེད་ལེགས་ཤོམ་ཅིག་མ་མཐོང་ལགས་ང་གིས། བཊ་ནཱ་ང་བཅས་ཐེ་ཚོ་རྒེད་འོག་བཟུམ་ཅིག་འབད་བ་ཅིན་ཁོང་ཚུ་ལཱ་ལེགས་ཤོམ་སྦེ་ར་འབད་གནང་དོ་ཟེར་ཞུ་ནི་སྦེ་ཨིན། ཏེ་ང་བཅས་རྩིས་ལེན་པར་འགྱོཝ་ད་ཏེ་ཁོང་ཚུ་གིས་ཕར་ལཱ་སྤུས་ཚད་འབད་རུང་ཕར་མེ་ཊི་རིཡལསི་དང་འབད་རུང་ག་ར་ཕར་ཨིན་ཇི་ནིར་གྱི་ཌོ་ཡིང་དང་ས་ཁྲ་དང་འཁྲིལ་སྦེ་ར་ཀྲིག་ཀྲིག་ཀྲིག་སྦེ་ར་འབད་དེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ནཱ་རྒེད་འོག་ནང་འབད་ང་བཅས་རྒེད་འོག་བཟུམ་ཅིག་འབད་བ་ཅིན་རུང་ཁོ་མི་སྡེ་ཁག་འབག་གསུམ་དེ་ཅིག་ཡོད་ལགས། ཁོང་ཚུ་འདི་ང་བཅས་གནམ་མེད་ས་མེད་ངལ་རངས་ཡི་ཟེར་སླབ་ནི་སྦེ་ལགས། ག་ཅི་སྦེ་ཟེར་བ་ཅིན་ཁོང་ཚུ་ལཱ་འདི་གནམ་མེད་ས་མེད་ལེགས་ཤོམ་སྦེ་འབད་མས་པ་ལགས། ད་གཙོ་བོ་མི་སྡེ་ཁག་འབག་ལུ་དེ་སྦེ་ད་ལྟོ་ལོ་རྒྱུས་ཅིག་དེ་སྦེ་ཐོན་མི་འདི་ལ་ལུ་ཅིག་ཁ་ལས་ཕར་རུང་མི་སྡེ་ཁག་འབག་ལུ་སྤྲོདཔ་ད་གཡུས་སྒོ་འདི་ནང་གི་མི་སེར་ལུ་ར་སྤྲོད་མི་འདི་ཁོང་རའི་གི་ས་གོ་ནང་སྦེ་འདི་བཟོ་ཞིནམ་ལས་བཅོལ་ཁོང་ར་གིས་བཅོལ་དགོ་ནི་འདི་གིས་མ་བཏུབ་བཏུབ་སྦེ་ལཱ་འབདཝ་མས་ཟེར། ཨ་ནི་གི་ཁེ་ཕན་འདུག་ཟེར་འདི་ལུ་སྤྲོདཔ་མས། ད་ཨ་ནི་འདི་ང་བཅས་ར་ག་ར་གིས་ལེགས་ཤོམ་སྦེ་མཁྱེན་དགོཔ་འདི་ཁག་ཆེ་ཟེར་མནོ་སྟེ་ང་ད་ལྟོ་ལགས་སོ། ད་ནཱ་བཀའ་ཟུར་ནི་ཡོདཔ་ལགས། དུས་ཚོད་ཐུང་ཀུ་ཅིག་ཞུ་ད། ད་རེས་བཟུམ་ཅིག་གི་གནས་ཚུལ་ནང་འདི་ཏེ་ག་ཅི་དཀའ་ངལ་འདུག་ཟེར་བ་ཅིན་ང་བཅས་ར་གི་མི་སྡེ་ཁག་འབག་འདི་སྤྲོདཔ་ད་ལུ་ཏེ་ད་ང་བཅས་བཟོ་རིག་གི་རྩིས་ཁྲ་བཏོནམ་མས་ལགས། དང་པ་བཟོ་རིག་གི་རྩིས་ཁྲ་བཏོན་ད་མས། དཔེ་འབད་བ་ཅིན་འབུམ་15དེ་ཅིག་སྦེ་རྩིས་ཁྲ་བཏོནམ་མས་ལགས་ལཱ་གི། དེ་འབདཝ་ད་ལུ་ཏེ་ད་རུང་ཁག་འབག་ཐོབ་མི་འདི་གིས་ལཱ་འདི་དེ་དང་འཁྲིལ་ཏེ་ར་རྩིས་ཁྲ་ག་བཏོནམ་དང་འཁྲིལ་ཏེ་ར་འབད་དཔ་མས་ཟེར་ཞུ་ནི། ཨིན་རུང་མཇུག་མཐའ་མཇུག་ཏེ་ང་བཅས་ར་ལཱ་འདི་རྩིས་ལེན་རྒེད་འོག་ཁ་ཐུག་ལས་རྩིས་ལེན་འབདཝ་ད་ལུ་ཏེ་མ་དངུལ་འདི་མར་བབས་འགྱོཝ་མས་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་མི་སྡེ་ཁག་འབག་འབད་མི་ཚུ་ལུ་ཨ་ཙི་ཙི་ཏེ་ད་སྤྲོ་བ་ཏེ་མར་ཉམས་སུ་ཅིག་འགྱོཝ་མས་ཟེར་ལགས། ག་ཅི་སྦེ་མར་བབས་འགྱོཝ་ཨིན་ན། ད་ཨ་ནི་འདི་ཏེ་ད་ང་བཅས་ཀྱིས་ཏེ་ དཀའ་ངལ་ཅིག་ཏེ་ལེགས་ཤོམ་ཅིག་ཧ་གོ་མ་ཚུགས་ཟེར་ལགས། ང་བཅས་ཀྱིས་འདི་དོགས་སེལ་འདི་དེ་སྦེ་ར་ཕུལ་དོ་ལགས། ལགས་བཏུབ་ལགས་བཏུབ། ཏེ་ཨ་ནི་སེལ་ནི་ཡོད་ག་ལགས། ནཱ་བདག་སྐྱོང་གིས་སེལ་གནང་དགོ། ད་ཨ་ནི་འདི་ང་བཅས་ཀྱིས་ཕར་ཨིན་ཇི་ནིར་ལུ་སའིཊ་ཨིན་ཇི་ནིར་ལུ་དྲི་ནི་ལགས། ད་ག་དེ་སྦེ་ཨིན་ན་ཧེ་མ་ང་བཅས་ཝརཀ་ཨོར་ཌར་འབད་བ་ཅིན་ཏེ་འབུམ་15གི་སྤྲོད་སྤྲོདཔ་ཨིན། ད་ལྟོ་ད་ཊོ་ཊལ་ཐོན་མི་ག་ལས་ཡང་ཅིག་ལས་མིན་འདུག། ཏེ་ཕར་མི་སེར་འདི་ཚུ་གིས་ར་སི་ར་ང་བཅས་ལུ་དྲི་བ་བཀོད་དེས་ཟེར་སླབ་ད། ད་ཁོང་ཚུ་ལཱ་འབད་ཐངས་མེ་ཞར་མེནཊ་ད་འབད་བ་ཅིན་ཏེ་དེམ་ཅིག་ལས་མི་ཐོན་མས་ཟེར་མས་ལགས་ཁོང་ཚུ། བཀའ་དྲིན་ཆེ། ད་ག་ར་ལུ་ད་ད་རིས་ང་བཅས་ར་ནཱ་དབང་འདུས་རྫོང་ཁག་ཐེད་ཚོ་རྒེད་འོག་གི་རྒེད་འོག་གོང་འཕེལ་གྲུབ་འབྲས་བསྐྱར་ཞིབ་ཀྱི་ལས་རིམ་འདི་ཨ་ནེམ་ཅིག་སྦེ་མཇུག་བསྡུ་ཡི། ད་གཟིགས་གནང་མི་ཆ་ཁྱབ་ཀྱིས་ག་དེམ་ཅིག་ད་མཁྱེན་མཁྱེནམ་འོང་། གཙོ་བོ་ར་ནཱ་གི་གོང་འཕེལ་ལས་སྣ་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ཞིང་ཆུ་དང་འཐུང་ཆུ་སོ་ནམ་ཞིང་ལམ། ཏེ་སོ་ནམ་ཞིང་ལམ་འདི་ནཱ་ལུ་ང་བཅས་ར་ཐེད་ཚོ་རྒེད་འོག་ནང་ལུ་དཀའ་ངལ་ག་ནི་ཡང་མིན་འདུག། ཡོད་མི་ཆ་ཁྱབ་འདི་ད་ལྟོ་ལེགས་ཤོམ་སྦེ་ར་བྱ་གི་གཉིས་ཀ་ལུ་སྟབས་མ་བདེཝ་ག་ནི་ཡང་མེད་པར་ཏེ་རྒྱུན་འགྲུལ་འཐབ་ཚུགས་ཏེ་གི་སྦེ་ཡོད་ཟེར། ཞིང་ཆུ་གི་ཐད་ཁར་དང་འཐུང་ཆུ་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་སྤྱི་འོག་གཞན་ཁར་ལས་ཕར་གནམ་མེད་ས་མེད་དཀའ་ངལ་མིན་འདུག། ཏེ་རེ་རེ་གཉིས་གཉིས་ནང་ལུ་དཀའ་ངལ་ཡོད་མི་ཆ་ཁྱབ་འདི་ད་ལྟོ་ཐབས་ལམ་སྒྲིག་པའི་སྒང་ཡོད། ད་གྲུབ་འབྲས་ཀྱི་ཐད་ཁར་ལས་ཨིནམ་འདྲཝ་ཅིག་འབད་བ་ཅིན་བརྒྱ་ཆ་ལས་ཡོདཔ་ཅིག་70དེ་ཅིག་གི་རྩིས་འདི་གྲུབ་འབྲས་བྱུང་ཚརཝ་སྦེ་ཏེ་ཁྲི་འཛིན་གྱིས་དེ་སྦེ་གསུངས་གནང་སྟེ། ད་ཨ་ནི་སྦེ་འབདཝ་ད་ད་རུང་ལོ་གཉིས་ཀྱི་ནང་འཁོད་ལུ་འདི་ལྷག་ལུས་བརྒྱ་ཆ་30འདི་ཏེ་ག་དེ་སྦེ་འབད་རུང་བྱུང་ཚུགས་ནི་བཟུམ་ཅིག་སྦེ། ཏེ་ད་རིས་ང་བཅས་ལས་རིམ་འདི་ལུ་ཏེ་ནཱ་བུ་གི་ཁྲི་འཛིན་གོང་འོག་གཉིས་དང་བདག་སྐྱོང་ཚོགས་པ་ཏེ་མི་སེར་ག་ར་གིས་གྲལ་གཏོགས་ལེགས་ཤོམ་སྦེ་མཛད། ཁྱེད་ར་གི་ནང་ན་ཡོད་མི་འདི་ཚུ་ཧིང་སངས་ས་སྦེ་ཏེ་ད་རིས་ང་བཅས་ར་ག་ར་འཛོམས་ཐོག་ལུ་གསུང་གནང་མི་འདི་ལུ་ང་བཅས་ལས་རིམ་འགོ་འདྲེན་འཐབ་མི་གི་ཁ་ཐུག་ལས་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ། འབྲུག་ས་སྤྱོད་ལས་འཛིན་གྱིས་གསལ་བསྒྲགས་འབད་མི་ནང་ལོ་ངོ་གསུམ་གྱི་རིང་ཁ་པར་ཐོག་ལུ་འཕྲུལ་ཆས་བཏང་མི་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཕུན་ཚོགས་གླིང་ལས་འཛིན་ཡིག་ཚང་ལྟེ་བའི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་བཙུགས་གནང་ཟེར་མས། ཕྱི་སེལ་འབྲུག་མི་ཚུ་ལུ་གདམ་འཐུ་དྲི་ལན་གྱི་དོན་ལུ་འབྲེལ་བ་འཐབ་ནི་ཟེར་ཨིནམ་ད་དེ་གི་སྐབས་ལུ་རང་སོའི་ཡིག་ཆ་ངོ་མ་ཚུ་དོན་གཅོད་ཀྱི་དོན་ལུ་གསལ་སྟོན་འབད་དགོ་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་འགོ་དཔོན་དང་གཅིག་ཁར་17241400གི་ཐོག་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་གཟི་ལུ་ཁ་སློབ་གྲྭ་ལས་མངོན་མཐོ་ཁྲིམས་ཀྱི་འདུན་ས་ཚུན་གྱི་གཞུང་ལམ་སེལ་ནི་གི་ལཱ་འདི་མགྱོགས་པ་ར་མཇུག་བསྡུ་ཐབས་ལུ་སྤྱི་ཟླ་9པའི་སྤྱི་ཚེས་19ཚུན་གྱི་དྲོ་པ་ཆུ་ཚོད་7ལས་ནུབ་མོ་ཆུ་ཚོད་10ཚུན་ལམ་འདི་བདའ་སྟེ་རྒྱུན་འགྲུལ་བཀག་ཆ་འབད་ནི་ཟེར་ཨིནམ་ལས་བྱ་སྟབས་མ་བདེཝ་འབྱུང་མི་ལུ་འབྲེལ་ཡོད་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། དགེ་ལེགས་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུག་ཟུར་ལྟ་ཁང་ནང་གནས་སྐབས་གཅིག་གི་དོན་ལུ་གོ་ལ་འཁྱུ་མི་གཉིས་ཀྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་སྐྱེས་ལོ་18ལས་50གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་21གི་ནང་འཁོད་མི་སྟོབས་སྡེ་ཚན་ནང་བཙུགས་གནང་ཟེར་མས། འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.rcsc.gov.bt ནང་ལས་ཕབ་ལེན་འབད་ཚུགས་ནི་དང་ཕྱི་སེལ་འབྲུག་མི་ཚུ་གི་དོན་ལུ་གདམ་འཐུ་དྲི་ལན་འདི་སྤྱི་ཟླ་9པའི་སྤྱི་ཚེས་22གི་དྲོ་པ་ཆུ་ཚོད་9དང་སྐར་མ་30ལུ་འགོ་འདྲེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་འགོ་དཔོན་གོངམ་དང་གཅིག་ཁར་16932035གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.gcc.bt ནང་ལུ་གཟིགས་གནང་ཟེར་མས། ཤེས་རིག་ལྷན་ཁག་རྒྱལ་ཡོངས་ཡུ་ནེ་སི་ཀོ་ལྷན་ཚོགས་དང་ནང་སྲིད་དང་སོ་འཛུལ་ལྷན་ཁག་སོ་འཛུལ་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལས་འབྲུག་པའི་ན་གཞོན་ཚུ་གི་ནང་འཁོད་ལུ་འབྲུག་པའི་གཞི་རྩ་ཐ་དམ་ཚིག་དང་ལས་རྒྱུ་འབྲས་ཟེར་བའི་གནད་དོན་གྱི་ཐོག་ལུ་དུས་ཡུན་སྐར་མ་2འབད་མི་དུས་ཐུང་གློག་བརྙན་བཟོ་ནི་གི་འགྲན་བསྡུར་ལས་རིམ་ཅིག་འགོ་འདྲེན་འཐབ་ནི་ཨིནམ་ལས་དང་འདོད་ཅན་གྱི་འབྲུག་པའི་ན་གཞོན་ཚུ་གིས་འགྲན་བསྡུར་འདི་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་འགྲན་བསྡུར་འདི་ཡང་དབྱེ་རིམ་ཁག་གཉིས་སྦེ་འགོ་འདྲེན་འཐབ་ནི་དང་དབྱེ་རིམ་དང་པ་འདི་སློབ་གྲྭའི་སློབ་ཕྲུག་ན་གཞོན་སྐྱེས་ལོ་12ལས་18ཀྱི་བར་ན་དང་དབྱེ་རིམ་གཉིས་པ་འདི་མཐོ་རིམ་སློབ་གྲྭ་དང་དཔེ་ཁང་གི་ན་གཞོན་སྐྱེས་ལོ་19ལས་24གི་བར་ན་འབད་མི་ཚུ་གིས་བཅའ་མར་གཏོགས་ཆོག་ནི་དང་དེའི་དོན་ལས་དངུལ་ཅན་གྱི་གསོལ་རས་ཡང་ཨང་དང་པ་ཐོན་མི་ལུ་དངུལ་ཀྲམ་30000དང་ཨང་གཉིས་པ་ལུ་དངུལ་ཀྲམ་20000 དེ་ལས་ཨང་གསུམ་པ་ལུ་དངུལ་ཀྲམ་10000རེ་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ནང་སྲིད་དང་སོ་འཛུལ་ལྷན་ཁག་གི་ཡོངས་འབྲེལ་འཆར་སྒོ་ departmentofculture.gov.bt དང་ཤེས་རིག་ལྷན་ཁག་གི་ཡོངས་འབྲེལ་འཆར་སྒོ་ www.education.gov.bt ཡང་ཅིན་Bhutan National Commission for UNESCO གི་ Facebook page ནང་ལས་ཐོབ་ཚུགསཔ་ཟེར་ཨིནམ་ད་ཡང་ཅིན་ཚེ་རིང་བཟངམོ་བཀྲིས་དང་གཅིག་ཁར་ 17745501 དང་ཡེ་ཤེས་ལྷུན་གྲུབ་དང་གཅིག་ཁར་ 77247004 གི་ཐོག་ལུ་འབྲེལ་བ་འཐབ་གནང་ཟེར་མས། དཔལ་ལྡན་འབྲུག་པའི་ཁྲིམས་ཀྱི་འདུན་ས་འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ལུ་སྤྱི་ལོ་2022སྤྱི་ཟླ་དང་པའི་གི་སྤྱི་ཚེས་1ལས་རྩོད་དྲུང་12བཙུགས་ནི་ཨིནམ་ལས་ཁྱད་ཚད་ལྡན་མི་ཚུ་གིས་རང་སོ་གི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དགུ་པའི་གི་སྤྱི་ཚེས་30གི་ཕྱི་རུ་ཆུ་ཚོད་5གི་ནང་འཁོད་མི་སྟོབས་སྡེ་ཚན་ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.judiciary.gov.bt ནང་ལུ་གཟིགས་གནང་ཟེར་ཨིན་མས། བསྟན་རྒྱས་ལྷན་ཁག་གིས་གསལ་བསྒྲགས་འབད་མི་ནང་གནང་བ་མེད་པར་མི་དབང་མངའ་བདག་རིན་པོ་ཆེ་དང་རྒྱལ་བཙུན་སྐུ་འཁོར་རྒྱལ་དང་གཞུང་རྟ་དེ་ལས་དབུ་ཞབས་བྱ་རོག་གདོང་ཆས་ཚུ་གི་སྐུ་པར་དང་ལས་རྟགས་ཚུ་འདྲེན་ཆས་དང་ཟ་ཆས་གྱོན་ཆས་དེ་ལས་ཚོང་གི་རིགས་ཚུ་གུ་པར་བཏབ་སྟེ་བཙོང་མི་ཆོགཔ་དང་དེ་ཚུ་ལག་ལེན་འཐབ་དགོ་པ་ཅིན་འབྲེལ་ཡོད་དབང་འཛིན་ལས་གནང་བ་ལེན་དགོ་ཟེར་ཨིན་མས། དེ་བཟུམ་མའི་བྱ་ངན་བཀག་ཐབས་འབད་ནིའི་དོན་ལུ་ཞིབ་དཔྱད་དམ་དམ་སྦེ་ར་འབད་ནི་དང་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་དེ་ལུ་ངེས་པར་དུ་གནས་དགོ་ཟེར་ཨིནམ་ད་དེ་མེན་ཁྲིམས་ལུགས་ལྟར་དུ་ངོས་ལེན་འབད་ནི་ཟེར་ཨིན་མས། སྐུ་གཟུགས་བཟང་པོ་ལགས། ནད་གཞི་ཀོ་བིཌ་19འདི་བཀག་ཐབས་འབད་དགོཔ་འདྲཝ་ཅིག་འབད་བ་ཅིན་ཁ་རས་རྐྱབ་ནི། མི་འཛོམས་འཛོམས་རུབ་རུབ་མ་འབད་ནི། བར་ན་ས་སྟོང་བཞག་ནི། ལགཔ་འཁྱུ་ནི་གི་གཞི་འདི་ལག་ལེན་འཐབ་ར་འཐབ་དགོ་པས་ལགས། འཛམ་གླིང་གསོ་བའི་ལས་སྡེ་WHO དང་གསོ་བའི་ལྷན་ཁག་གིས་བསླབ་བྱ་བྱིན་དོ་བཟུམ་འབད་བ་ཅིན་ཨ་ནི་མེན་པ་གི་ཁ་རས་འདི་ཉིནམ་གཅིག་ལས་བརྒལ་ལག་ལེན་འཐབ་མི་བཏུབ་པས། དེ་ལས་བཀོ་ར་བཀོ་དགོ་པས་ལགས། བཀོཝ་ད་ལུ་ཡང་ག་མནོ་ས་ལས་ཕར་ཨ་ནི་སྦེ་བཀོ་ནི་མེན་མས་ལགས། ཕྱག་ཧིང་གི་སྒྲོམ་ནང་ལེགས་ཤོམ་སྦེ་བཙུགས་དགོ་པས། ག་ཅི་སྨོ་ཟེར་བ་ཅིན་ཨ་ནི་ནད་འབུབ་འདི་ནང་ན་མ་བཏངམ་ཁ་རས་ཀྱི་ཕྱི་ཁར་སྡོད་ནི་འདི་གིས་བཀོ་དགོ་མི་རྒྱུ་མཚན་འདི་དེ་ལས་བརྟེན་ཏེ་མས་ལགས། ཧ་གོ་ཡི་ག་ལགས། ཡ། ལོག་བཙུགས་ནི་འབད་སོང་མ་གི། ཁ་ཁམས་ལོག་སྟེ་དེ་ནང་གདོང་མ་བཀལ་ནི་དེ་ད་དེ་ཁམས་ལོག་སུ་བཟོ་ཚུགས་མས་དེ། བཀོ་ར་བཀོ་དགོ་པས་ལགས། Avoid crowded places, wash your hands, and use your face mask. རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འཛིན་སྐྱོང་པ་གཅིག་དང་བདག་སྐྱོང་འགོ་དཔོན་ལས་རོགསཔ་གཅིག་ཞི་བའི་བཟོ་རིག་འགོ་དཔོན་ལས་རོགསཔ་གཅིག་ས་གཏེར་ལག་སྐྱེལ་པ་གཅིག་ས་གཏེར་ལྟ་རྟོག་པ་གཅིག་ལྕུམ་འཕྲུལ་ལག་ལེན་འཐབ་མི་བཞི། ཌེ་ཊ་ཨེ་སིས་ཊེནཊ་གསུམ། སྲུང་རྒྱབ་གཉིས། སྣུམ་འཁོར་ཆེ་བའི་སྡོད་ཡུལ་བདུན། དེ་ལས་འཕྲུལ་ཁང་ལས་རོགསཔ་ལྔ་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་10པའི་སྤྱི་ཚེས་1གི་ཕྱི་རུ་ཆུ་ཚོད་5གི་ནང་འཁོད་གློག་འཕྲིན་ཁ་བྱང་ hro.smcl@gmail.com ནང་ལུ་བཏང་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.smcl.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886གི་ཐོག་ལུ་འབྲེལ་བ་འཐབ་གནང་ཟེར་མས། བྷུ་ཊཱན་ཨི་སུ་ཛུ་མོ་ཊརསི་གིས་གསལ་བསྒྲགས་འབད་མི་ནང་ཐོན་རླུང་གི་གནས་ཚད་BS6ལུ་ཡར་སེང་འབད་ནི་ཨིན་མི་ལུ་བརྟེན་སྤྱི་ལོ་2022སྤྱི་ཟླ་དང་པ་ལས་སྣུམ་འཁོར་ཨི་སུ་ཛུ་ཚུ་གི་གོང་ཚད་ཚུ་རྒྱ་ཆེ་དྲགས་སྦེ་ར་ཡར་འཕར་འགྱོ་ནི་ཨིནམ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་ད་ལྟོ་གོང་ཚད་ཚུ་ཁེ་ཏོག་ཏོ་ཡོད་པའི་སྐབས་སྣུམ་འཁོར་ཚུ་བཞེས་གནང་ཟེར་མས། སྣུམ་འཁོར་120ལས་ལྷགཔ་མེདཔ་ལས་ཧེ་མ་གང་འོང་མི་ལུ་གོ་སྐབས་བྱིན་ནི་དང་ད་རེས་འབད་བ་ཅིན་ཨི་སུ་ཛུ་སྣུམ་འཁོར་གྱི་གོང་ཚད་ཚུ་དངུལ་ཀྲམ་115,57524དེ་ཅིག་གནས་དོ་ཡོདཔ་ད་ཁ་གསལ་དང་མཁོ་མངགས་ཀྱི་དོན་ལུ་ཐིམ་ཕུག་ལུ་འབད་བ་ཅིན་77147714དང་ཕུན་ཚོགས་གླིང་ལུ་ཨིན་པ་ཅིན་ཀླད་ཀོར་524856 དང་17980569གི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་ཕེསི་བུཀ་པེཇ་Bhutan Isuzu Motors ནང་ལུ་བཏང་གནང་ཟེར་མས། ཝའི་པདྨ་བཙག་འཐུ་རན་དོ་མེན་ན། ཁྱོད་ལུ་ཡོན་ཏན་ཡོད། གནས་སྐབས་བསྟུན་ཡོད། ལྕོགས་གྲུབ་ཏེ་ཡོད་ར་ཡོད་དེ། དུས་ཅི་འབདན་འདེམས་ངོ་སྦེ་བཅའ་མར་གཏོགས་ར་གཏོགས་དགོ་མས་ཡ་ཁྱོད། མ་ཤེས་ཏེ་ཨམ་སྒྲོན་དཀར། ང་ར་འདི་བཅའ་མར་གཏོགས་དགོ་མནོ་ཡོད་པ། དེ་འབདཝ་ད་ཨཔ་འདི་ག་དེ་སྦེ་སླབ་འོང་ག་མ་ཤེས་ཏེ། རང་ཨམ་སྲུ་བུ་ཚུ་གིས་རོགས་དང་གཅིག་ཁར་དྲང་དྲང་འབད་ཚུགས་ཟེར་ཡ། ར་གི་སྡོད་ས་མི་ཆགས་བྱ་གི་སྤུངས་སྤུངས་མི་ཟ་ཟེར་སླབ་ཨིན། ཏེ་ཁྱོད་ཕྱི་ཁ་ལས་ཕར་བཤད་སྡོད་ད་པ་ཅིན་ ནཱ་ཁྱིམ་ནང་ལུ་ཨ་ལུ་ག་ཡི་བལྟ་ནི་སྦེ། སྐད་མ་རྐྱབ་པར་ནཱ་ཁུ་སིམ་སིམ་སྦེ་ཁྱིམ་ནང་ལུ་སྡོད་ས་ཆརཔ་སྦེ་སྡོདཔ་དྲག་སྨ་རེ། བཏུབ་གོ་ཤིག། ཨ་དེ་ཁྱོད་ང་སླབ་མི་འདི་ཧ་ར་མི་གོ་ཡ་ཟེར། ག་ཅི་ཁྱོད་སླབ་མི་འདི། བློ་མ་མང་པར་འདྲེན་སྒོའི་ཁ་བསུབ་ཤིག། མི་ཟ། ང་ཡང་ཁྱོད་ར་ཟ་ད། མ་ཟ་ཏེ། ཕོ་རྒནམ་མེན་ཏེ་བ། ཤོག་ཁྱིམ་ནང་ཤོག། ཡ་ཡ་འོང་དོ། ཤོག་པ། འདྲེན་སྒོ་ཟ་གེ། ང་འདྲེན་སྒོ་ཟ་ལོང་མེད་མས། ནུ་གཅུང་བཀྲ་ཤིས། ཨམ་སྲུ་འདི་ཚུ་བཙག་འཐུའི་སྐབས་ལུ་འདེམས་ངོ་སྦེ་འཐོན་བཅུག་ནི་འདི་གནམ་མེད་ས་མེད་ཁག་ཆེ་ཤོས་ཅིག་ཨིན་པས། དེ་གིས་མ་དོ་བར་ང་བཅས་ཕོ་སྐྱེས་ཚུ་གིས་ར་འབད་རུང་ཁོང་ལུ་ག་དེ་དྲག་དྲག་རྒྱབ་སྐྱོར་འབད་ཞིནམ་ལས་འདེམས་ངོ་སྦེ་འཐོན་བཅུག་ནི་འདི་གནམ་མེད་ས་མེད་ཁག་ཆེ་སྟེ། ང་བཅས་ར་ཨམ་སྲུ་འདི་ཚུ་ག་ར་འབད་རུང་བཙག་འཐུ་གི་སྐབས་རྒྱབ་ཁར་འཛུལ་ཏེ་མ་སྡོད་པར་འདེམས་ངོ་སྦེ་གདོང་ཁར་འཐོན་སྦེ་ཕྱག་ཞུ་གེ་ཟེར་ཞུ་ནི་ཨིན་ལགས། ཐད་རི་བ་རི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ངེའི་ཕོ་རྒནམ་འདི་དང་ངེའི་ཨམ་འདི་གིས་སླབ་དོ་བཟུམ་སྦེ་ག་ར་གིས་རྒྱབ་སྐྱོར་ག་དེ་དྲག་དྲག་མཛད་གནང་ཟེར་ཞུ་ནི་ཨིན་ལགས། ལྷུན་རྩེ་རྫོང་ཁག་སྨན་སྦིས་རྒེད་འོག་གཡུས་ཀུ་པི་ཉེ་ས་ལས་ངོ་སྤྲོད་ལག་ཁྱེར་ཨང་10600606995ཅན་མ་ཆགས་མི་ངོམ་བཀྲ་ཤིས་མོ་ལུ་རྒྱུ་ཉེས་ཚུལ་མིན་སྤྲོད་པའི་གི་ཉེས་ཅན་སྐོར་ལས་ཉེས་འཛུགས་བཀལ་མི་དང་འཁྲིལ་རྩོད་ཟླ་གི་དངུལ་ཀྲམ་3455000ཉམས་རྒུདཔ་ལུ་ལོག་སྤྲོད་དགོ་པའི་གི་འཁྲུན་ཆོད་གནང་ཡོད་རུང་རྩོད་ཟླ་མོ་ར་ཚེ་ལས་འདས་སོངམ་ལས་རྒུད་འཐུས་སྤྲོད་ཐབས་མ་བྱུངམ་ལས་རྩོད་དཔོན་ཡོངས་ཁྱབ་ཡིག་ཚང་གིས་རྩོད་ཟླའི་མིང་ཐོག་ལུ་ཡོད་པའི་གི་ས་ཆ་འདི་ཚེ་འདས་མོ་ར་གི་མིང་ཐོག་ཁ་ལུ་རྒྱུ་ཉེས་ཚུ་ཡོད་མེད་ཀྱི་ཞིབ་དཔྱད་འབད་ཐབས་ལུ་མོ་ར་གི་ཨ་ལུ་ཁྲིམས་ཁང་ནང་ལུ་འབོ་རུང་བཅར་མ་བཏུབ་ལས་ས་གནས་ག་ཏེ་ར་ཡོད་རུང་སྤྱི་ཟླ་དགུ་པའི་གི་སྤྱི་ཚེས་30གི་ནང་འཁོད་ལུ་ཐིམ་ཕུག་རྫོང་ཁག་ཉེས་རྩོད་ཁྲིམས་ཁྲི་དང་པའི་གི་འདུན་ས་ལུ་བཅར་དགོ་ཟེར་ཨིན་མས། དེ་མེན་ཚེ་འདས་མོ་ར་གི་མིང་ཐོག་ཁ་ལུ་ཡོད་པའི་ས་ཆ་བཙན་ལེན་མཛད་ནི་ཟེར་ཨིན་མས། ཁོ་རྡོ་ཕུག་ཨིན། ཁོ་གི་མི་ཚེ་གཅིག་གི་རེ་བ་ཟེར་རུང་ཆུང་ཀུའི་སྒང་ལས་ར་སྦག་སྦག་ཅིག་བཏང་ནིའི་རེ་ཆེ་སྦོམ་སྡོད་ནུག། དེ་འབདཝ་ད་ཁོ་གི་རེ་བ་འདི་རྨི་ལམ་ནང་བཟུམ་མ་གཏོགས་དངོས་སུ་ཤར་བའི་དུས་ཅིག་རྩ་ལས་ར་མ་བྱུང་པས། ཚར་གཅིག་འབདཝ་ད། ཨ་ལོ། ག་ཅི་ཨིན་ན་ཨ་ནི་ཨཔ་དེ། ནེ་ཚུན་ཚོད་འབག་འབག་ལུ་སེམས་ཤོར་ཅིག་བིན་འདི་ནང་ལས་ཀིན་ཏི་ཅིག་ལེན་སྦེ་ཉོ་ཆི་བ་ཏེ། ང་ཞ་ར་ཉན་མི་ཏེ། པའོ་ཁོ་རེ། བུད་མེད་ཤེས་རབ་ཀྱི་རང་བཞིན་ཟེར། མ་པ་འདི་ངེའི་ཨམ་འདི་ཁྱད་དྲགས་ཅིག་འདུག་པ་ཏེ། བཞེས་ཤིག། ད་ཕན་ང་གིས་གནས་སྐབས་ཅིག་འཐུང་ཅི། དེ་གི་ནངས་པ་ལས་ར་ཁོ་བི་ཨེན་བི་ནང་འགྱོ་སྣུམ་འཁོར་གྱི་སྐྱིན་འགྲུལ་ལེན་སྦེ་ཁོ་རའི་མི་ཚེ་གཅིག་གི་རེ་བ་འདི་འགྲུབ་ཚུགས་ནུག། བྱ་ཁྱུང་ཉེན་སྲུང་ལས་གཡོག་སྒེར་དབང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཕུན་ཚོགས་གླིང་བཀྲ་ཤིས་ལམ་གྱི་རྩ་བ་ལུ་ལུས་སྦྱོང་འབད་ས་གི་ལུས་རྩལ་ཁང་གཞི་བཙུགས་འབད་ཡོདཔ་ལས་འཐུས་མི་སྦེ་འཛུལ་ནི་དང་གཞན་མི་ཁ་གསལ་གྱི་སྐོར་ལས་17110024དང་77797777གྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། In the headlines, His Holiness the Je Khenpo conferred Tetse Jim to Khenpo Karma Lotey in Punakha today. Desuups trained to use GPS for search and rescue operations. And India may soon allow foreign tourists to revive tourism. Kuzuzangpo, a warm welcome to BBS News. I'm Samten Dolkar. His Holiness the Je Khenpo conferred Tetse Jim to Khenpo Karma Lodey in Punakha today. The meritorious award is in recognition of his unwavering service to all the sentient beings. 59-year-old Khenpo from Punakha started his monastic education at the age of 7 in Thimphu Dechen Phodrang Monastic School. He also served as a teacher at Tango. Phuentsholing saw an overwhelming number of community cases of COVID-19 in the country. The town was under lockdown for nearly 4 months, and people don't want to endure the same anymore. The Southern COVID-19 Task Force has been sensitizing everyone in the town. Phuentsholing is slowly getting back to normalcy. The lockdown was completely lifted last month. Shops are open and sports activities allowed, but with strict preventive measures in place. But the town is not taking any chances. Today, nearly 200 drivers attended the sensitization program. They were briefed on the basic information of the coronavirus and its preventive measures. ད་ལྟོ་ཚུན་ཚོད་ཀྱི་རིང་ཞུ་བ་ཕུལ་ས་ཅིག་མ་ཐོབ། ཏེ་སླབ་དགོ་པས་མནོ་རུང་སླབ་ས་གོ། Until now, we didn't get such a platform to understand COVID-19 situation and share our views to the task force. Besides getting to express our thoughts, we also got to learn many new things about the virus from today's session. ཏེ་འབདཝ་ད་ལུ་ཏེ་གནམ་མེད་ས་མེད་ང་བཅས་ལུ་སྟབས་བདེ་ཏོག་ཏོ་ཅིག་འོང་ཡི་ཟེར་ཞུ་ནི་ལགས། ལ་ལུ་རྒྱང་མཐོང་ནང་ལུ་གཟིགས་མ་ཚུགས་པས། ལ་ལུ་གིས་ཤར་ཕྱོགས་ལགས། For those who missed watching important information on TV and those who can't read newspapers, today's session was very helpful. We could know more about the coronavirus. Now we can also sensitize our passengers. We are grateful for the opportunity. It has been nearly 40 days since the last community case in the town. Phuentsholing has recorded some 600 COVID-19 cases so far. However, today there is not a single case. But with a long porous border, the risk still looms large. For Sonam Penjor in Phuentsholing, Cheku for BBS News. Shortage of animal feed made headlines during the lockdowns, but farmers may not have to go through the same bitter experience, at least in Bumthang now. They have a cattle feed mill. Hopes are high among the members of a dairy cooperative in Tamzhing village in Bumthang after the livestock sector constructed a cattle feed mill for them. The facility was handed over to the cooperative recently. The plant in Thangbi village in Chhoekhor Gewog can produce 32 metric tons of animal feed in a day. That is about three truckloads. About eight ingredients such as maize, soybean, mustard oil cake, salt and molasses, among others, are required to produce the feed. The National Research and Development Centre for Animal Nutrition installed the machinery. འགྲོ་འགྲུལ་བཀག་དམ་ཨ་ནི་བཟུམ་འབད་བའི་སྐབས་ལུ་ཏེ་གནམ་བདེན་ནང་ལུ་ང་བཅས་ནང་ལུ་ During the first lockdown, Bumthang and some other districts ran out of animal feed. During a time like this, local feed mills such as this in Bumthang can come to the rescue of farmers. The plant will encourage the domestic production of maize and soybean. The cooperative also has plans to buy mustard oil cake from neighboring villages. Nine members of the cooperative have been trained to operate the equipment. Right now, we mostly depend on Karma feed that's produced in Phuentsholing. Now, people can drive to the new mill and buy feed, which can save time and money. To start production, we need some budget to procure the ingredients. The cooperative has some amount, but that won't be enough. We will discuss how to go about with the budget and operation of the mill. I'm hopeful that we won't have to lease it out. The Indian government funded the establishment of the facility worth more than 4 million ngultrum. Besides the cooperative, it is also expected to benefit the farmers of the entire district. With this, The country now has six animal feed production mills. For Kipchu in Bumthang, this is Tandin Phuntsho for BBS News. In emergencies like search and rescue operations, even a smartphone can be used as a tracker using the GPS or global positioning system. Therefore, a group, Druk GPS, consisting of Kidu recipients affected by the COVID pandemic, started an initiative to educate the Desuups to use the global positioning system or GPS tracker. The initiative began in Trongsa yesterday. Most smartphones come with a GPS tracking system. ད་ང་བཅས་གུ་གཱལ་མེབ་འགྱོ་ད་ཨ་ནཱ་ལུ་ང་བཅས་པེསཊ་འབད་སྨོ་ཟེར། རུཊ་ང་བཅས་ཨ་ནཱ་ཨིན་མས། ང་ད་འགྱོ་ནི་ཨ་ནི་མས། ཨ་ནཱ་ཤི་ཨ་ནཱ་ལས་འབད་ཨ་ནཱ་འགྱོ་ཟེར་མས། ག་རི་ལམ་འདུག། And apps such as Google Earth, Google Maps and Google Tracker make it easy to use. People have to share their coordinates or location for help. All you need to do is you just need to download the software in your phone, and then there is a simple calculation which can be easily learned, and it's as simple as a WeChat or WhatsApp. And then the entire population can send and give their coordinates and then save life, save time, and save limited resources of our country. One day of class was enough to equip the Desuups with the basic skills. When we go for search and rescue, if there is a forest fire, we need to understand where our colleagues are. We can track them if they send us the coordinates. If someone is lost, then we can track them using the coordinates. And coordinates are very precise, near to plus and minus 4 meters. ནང་གི་ཨམ་ཅིག་ལགས། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ར་ཆ་རོགས་ནང་གི་ཨམ་འདི་ཚུ། I'm a housewife, and I think one need not be highly educated to understand the use of GPS as long as one owns a smartphone. We have to know how to use the applications. So I'll impart the knowledge to housewives in my locality, and this way it will benefit them as well. ཕན་ཐོགས་སྦོམ་འོང་ཟེར་མི་ཨ་ནི་ཚོར་ཡི་ལགས་ང་རའི་བསམ་འཆར་ལས་འབད་བ་ཅིན། 32 Desuups and some officials in the district were trained. They will now teach others in the community. The Druk GPS team plans to train all Desuups across the country. It means people now may not have a hard time describing their whereabouts. For Pasa in Trongsa, Phupkhem for BBS News. Now, barely any space left to move around. The vegetable vendors of Samdrup Choling Dungkhag in Samdrup Jongkhar are almost rooted to their seats. Without enough space to store their vegetables, they are also not able to buy enough from the farmers. So the need for a bigger shed has become urgent, since farmers also use the shed on Sundays, if not for the pandemic. The market is open every day. This is the lone vegetable shed in the Dungkhag. Four vendors use the shed. Due to the cramped space inside, they cannot sell vegetables in large quantities. And doing business is never easy here. It will be convenient if we have bigger space. We use tarpaulin sheets to protect vegetables from heat, but since it gives a different color to the vegetables, people don't buy, thinking they are spoiled. It is not convenient here. The space is cramped and it is too small for the four of us. Doing business here is very inconvenient. We have several problems here. We don't have a toilet and there is a water problem. We don't have a proper place to dump our garbage as well. When it rains, our vegetables get exposed, even if we use tarpaulin sheet, and gets damaged. Besides, the shed also does not have other amenities such as an electricity supply. However, this is bound to change soon. The Samdrup Choling Dungkhag administration plans to construct a new vegetable market in the new town area soon, about 200 meters away from the current shed. The new vegetable shed will accommodate 50 vendors and will have all the basic amenities. It will also have a separate space for local products. For Kinley Wangchuk in Samdrup Jongkhar, Cheku for BBS News. There are frequent reports of water shortages and sources drying up across the country. But in some places, the shortage is acute that it forced people to abandon their hometowns. One such place is Lholing village of Shaba Gewog in Paro. Lholing village on the way to Dongkhola Goemba from Shaba once used to be a happening place. But today, it has almost turned into a ghost village. The people here had long abandoned their ancestral homes about a decade ago after the water sources started drying up. Among the many who left the village is 51-year-old Chenchu Om. She now visits the village only once in a while. There was a time when we used to live happily in a village. We have a lot of good memories, but we had to leave that lifestyle and abandon the village due to water scarcity. We come here sometimes to offer butter lamps. As per records with the Gewog office, there are about 12 abandoned houses in the village. Currently, a few hermits live here. A few years ago, we identified a water source at Khempa Lakha, but it is not reliable. Currently, Phudru Goenpa, Mindru Goenpa and Lholing are sharing this water. It is not enough. According to the Gup, the people would gladly return to the village only if there is enough water for everyone. ང་བཅས་ཨ་ནཱ་ལུ་ཁེལ་བའི་གི་ཆུ་ཅིག་ཏེ་ཕར་ལས་ཚུར་ག་ཏེ་ཐོན་མ་ཚུགས་ཟེར་ཞུ་ནི་ཏེ་ཀ་ཅིག་ཚ། There is no reliable water source along this area. Finally, we identified one source at Jimyurongchu in Thimphu. It is almost 30 kilometers away from the village. As per a rough estimate, it will cost about 60 million ngultrum. ཀི་ལོ་མི་ཊར་ཡོདཔ་ཅིག་28 དེ་ཅིག་གི་རྩིས་མས་ལགས། A report has been submitted to relevant offices about it. But for now, their hope of returning to the village looks grim, with no reliable water sources in sight. For Namgyal Wangchuck in Paro, Phub Khyem for BBS News. India may soon reopen its door to foreign tourists. According to the media in India, the decision is taken because of the declining number of COVID cases in the country. India today reported over 30,000 new cases, while active cases had come down to more than 300,000. The number of cases is decreasing in the country. India's COVID-19 vaccination coverage has also crossed 800 million as of Saturday. Given the decreasing cases, a formal announcement allowing foreign tourists to visit India may come within the next 10 days. The expected date and modalities for opening is not decided yet. The first 500,000 foreign tourists will be issued visas free of cost. This is in an attempt to revive the tourism, hospitality, and aviation sectors, which was badly hit by the COVID-19 pandemic since March last year. The free visa will be issued till March next year or the issuance of 500,000 visas, whichever is earlier. The free visa move is expected to incentivize short-term The Food Corporation of Bhutan Limited notifies farmers who wish to export potatoes to refrain from hoarding their products at source, expecting a better price in the near future. Unlike in the past, the price for potato is expected to decline due to the availability of local product from Nepal and India. Therefore, FCBL requests farmers to sell their potato product at the prevailing market price at the earliest possible to avoid market disruption in the near future. In case you face export disruptions or fail to fetch better price in the future, FCBL will not be responsible for it. The State Mining Corporation Limited announces vacancies for the post of one deputy or senior manager, one assistant administrative officer, one assistant engineer, one mines foreman, one mine supervisor, four crusher or sand washing operators, three data assistants, two security guards, seven heavy vehicle drivers, and five plant attendants. Interested candidates aged between 18 to 45 years may apply along with all required documents in PDF to hro.smcl@gmail.com within 1st of October 2021 before 5 PM. For further information, please log on to www.smcl.bt or call 05365886 during office hours. The Food Corporation of Bhutan Limited re-announced